ལགས། ཏེ་ལས་རིམ་གཟིགས་མི་ཡོངས་ལུ་ཏེ་དང་པ་ར་ང་རའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་ནི་ལགས། ད་མ་པ་འདི་ལྟ་བུ་ན་བུ་ར་ཞུ་དོ་ལགས། ཏེ་ད་རེས་སྐབས་ཅིག་ཏེ་ང་བཅས་ཀྱི་དམིགས་བསལ་གྱི་ལས་རིམ་འདི་ཏེ་རྫོང་ཁག་20གི་རྒེད་འོག་205གི་ནང་ལུ་ཏེ་རྒྱལ་ཡོངས་གོང་འཕེལ་གྱི་བསྐྱར་ཞིབ་ཀྱི་ལས་རིམ་ཟེར་ཏེ་གི་སྦེ་ང་བཅས་ཀྱིས་ས་གནས་ནང་འགྱོ་སྟེ་གི་སྦེ་ཏེ་དེ་ནང་གི་ཏེ་རོགས་འགོ་ཁྲིདཔ་ཏེ་ས་གནས་གཞུང་གི་ཏེ་རྒེད་འོག་ཚོགས་སྡེ་གི་ཁྲི་འཛིན་འོགམ་དེ་བཟུམ་སྦེ་ར་དེ་ནང་ལུ་བཞུགས་མི་གི་བདག་སྐྱོང་དང་ཚོགས་པ་མི་སེར་གཅིག་ཁར་ལུ་འབྲེལ་བ་འཐབ་སྟེ་གི་སྦེ་ལགས། ཁོང་ལུ་ད་གོང་འཕེལ་གྱི་ལས་སྣ་འདི་ཚུ་འགོ་འདྲེན་འཐབ་འབདཝ་ད་ལུ་སྟབས་བདེ་མ་བདེཝ་ཚུ་ག་དེ་སྦེ་ར་འདུག་ག་ཟེར་ལགས། དེ་ལས་གཞུང་གི་ཁ་ཐུག་ལས་འདི་དང་བསྟུན་པའི་གི་རྒྱབ་སྐྱོར་ཚུ་ག་དེ་སྦེ་གནང་དོ་ག་དེ་ཚུ་གི་སྐོར་ལས་ཏེ་ང་བཅས་ཀྱིས་ད་མང་ཆེ་བ་ཅིག་ད་ཧེ་མ་གི་འབད་བ་ཅིན་ཏེ་ཁྲོམ་སྡེ་དང་རྒྱལ་ས་ལྟེ་བ་གི་གནས་སྟངས་ཙམ་ཅིག་མི་མང་ལུ་ཞུ་སྟེ་འབད་མི་བཏུབ་པས་མནོ་སྟེ་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་དམིགས་བསལ་གྱི་ལས་རིམ་ཅིག་དེ་སྦེ་འགོ་འདྲེན་འཐབ་སྟེ་གི་དེ་སྦེ་ཕུལ་དོ་ཞུ་ནི་ལགས། ད་ད་རེས་ཀྱི་ཐད་ཁར་འབད་བ་ཅིན་ཏེ་ང་བཅས་ར་ནཱ་བཀྲིས་སྒང་རྫོང་ཁག་གི་ཏེ་ལུང་མང་རྒེད་འོག་གི་ནང་ལས་འབད་དེ་སྦེ་ཕུལ་དོ་ཞུ་ནི། ད་ཨ་ནི་འབདཝ་ད་ལུ་དང་པ་ར་གནམ་མེད་ས་མེད་ཐེབས་སྦེ་ཞུ་དགོཔ་མིན་འདུག། ཏེ་ང་རའི་ཁ་ཐུག་ལས་ཨེ་ཁ་ཐུག་ལས་སྦེ་ངོ་སྤྲོད་ཅིག་ཞུ་དོ་ཅིག་འབད་བ་ཅིན་ཏེ་དང་པ་ར་ང་ར་གི་ཨེ་ཁ་ཐུག་ལས་ཏེ་ནཱ་ཏེ་ལུང་མང་རྒེད་འོག་གི་ཏེ་ཚོགས་སྡེ་གི་ཏེ་ཁྲི་འཛིན་ཏེ་དབང་འདུས་ནཱ་བྱོན་ཏེ་གི་སྦེ་ཞུ་ནི་ལགས། ཏེ་དེ་བཟུམ་སྦེ་ར་ཏེ་ཨེ་ཁ་ཐུག་ལུ་འབད་བ་ཅིན་ཁྲི་འཛིན་འོགམ་དམངས་མི་ཨིན་མས། ཏེ་བྱང་ཆུབ་རྡོ་རྗེ་ནཱ་ཡོད་ཞུ་ནི། དེ་ལས་འདི་གི་ཨེ་ཁ་ཐུག་ལུ་འབད་བ་ཅིན་ཏེ་ནཱ་གི་ཏེ་བདག་སྐྱོང་འགོ་དཔོན་ཏེ་མང་ངོལ་སིང་ནཱ་ཡོད་ཞུ་ནི་ལགས། ཏེ་དེ་བཟུམ་སྦེ་མཇུག་ར་ཏེ་ནཱ་གི་ཏེ་སོ་ནམ་རྒྱ་སྐྱེད་འགོ་དཔོན་ཨོ་རྒྱན་མཚོ་མོ་ཏེ་ཁོང་བཞི་ནཱ་བྱོན་ཏེ་གི་སྦེ་ཞུ་ནི། དེ་དང་འགྲོགས་པའི་ཏེ་མར་འོག་ལས་ཏེ་ང་བཅས་ར་གི་ནཱ་ད་རྒེད་འོག་འདི་ནང་གི་ཏེ་ཞི་གཡོགཔ་ཡང་ལེ་ཤ་ཅིག་འདུག་ལགས། སྒོ་ནོར་འབད་རུང་རང་བཞིན་ལག་འཇུ་ཐོན་སྐྱེད་ཀྱི་འབད་རུང་ཏེ་དེ་བཟུམ་སྦེ་ར་ཏེ་ནཱ་ལུ་རོགས་ཚོགས་པ་དེ་ལས་གཡུས་ཁ་གི་ཏེ་མི་སེར་ཏེ་གོ་ཤེས་ངེས་ཤེས་ལེ་ཤ་ཅིག་ར་བྱོན་ཏེ་གི་སྦེ་ཏེ་ནཱ་བུ་ལས་གནམ་མེད་ས་མེད་རྒྱབ་སྐྱོར་གནང་མི་ལུ་བཀའ་དྲིན་ཆེ། དེ་དང་བསྟུན་སྦེ་ཏེ་ནཱ་བྱོན་མི་ཤོག་ཁ་ལུ་ལགས། ཏེ་ང་བཅས་ར་གི་ལྷ་ས་འགྱོ་ཏེ་ལྷ་ས་གི་འགྱོ་སྟེ་མ་མཇལ་བའི་ལོག་མེན་པར་འབད་ཞིནམ་ལས་ཏེ་ནཱ་ལུ་བྱོན་པའི་གི་ནམ་དུས་ལུ་ཏེ་ནཱ་གི་ཡང་བསམ་འཆར་རེ་དྲི་བ་རེ་དོགས་པ་རེ་ཡོད་རུང་ཏེ་དེ་གོ་སྐབས་ལེན་ཏེ་གི་སྦེ་ཏེ་བཅའ་མར་གཏོགས་གནང་བའི་གི་ཏེ་རེ་བ་ཡོད་ཞུ་ནི། ད་ཨ་ནི་འབདཝ་ད་ནཱ་ག་ར་ལུ་དང་པ་ར་ཏེ་ང་རའི་ཁ་ཐུག་ལུ་དམིགས་བསལ་དུ་བཀའ་དྲིན་ཆེ་ཞུ་ནི་ལགས། ད་ཁྲི་འཛིན་ལགས། ད་འདི་ལྟ་བུ་ན་བུ་དང་པ་ར་ང་ཁྲི་འཛིན་ཚུ་ལུ་གོ་སྐབས་འདི་དེ་སྦེ་ར་ཕུལ་དོ་ལགས། ད་མ་གཞི་གི་ལུང་མང་རྒེད་འོག་ཟེརཝ་ད་ལུ་ད་མི་སེར་ལ་ལུ་གིས་ལེགས་ཤོམ་སྦེ་ར་མཁྱེན་དོ་ལགས། ལ་ལུ་གིས་ལུང་མང་རྒེད་འོག་ཟེར་མི་ར་ཡོད་ག་མེད་ག་ཡང་མི་ཤེས་དོ། ཨ་ནི་འབདཝ་ད་སྤྱིར་བཏང་ཏེ་ང་བཅས་འབྲུག་མི་ཡོངས་ཀྱིས་མཁྱེན་གསལ་ཤེས་ནི་གི་དོན་ལུ་ལགས། ལུང་མང་རྒེད་འོག་འདི་ནང་ལུ་ཁྱིམ་གུང་པ་ཟེར་རུང་ག་དེ་སྦེ་ཡོད་ག་མི་རློབས་ག་དེ་སྦེ་ཡོད་ག་དེ་ནང་ལུ་མི་སེར་ཚུ་གི་འཚོ་བའི་གི་གནས་སྟངས་དེ་ལས་གསོ་བ་དང་ཤེས་རིག་གི་ཐད་ཁར་འདི་ཚུ་ག་དེ་སྦེ་ར་གོང་འཕེལ་འགྱོ་སྟེ་གི་སྦེ་ཏེ་ད་རེས་ཀྱི་གནས་སྟངས་ནང་ག་དེ་སྦེ་ག་ཨ་ནི་ཅིག་སྤྱིར་བཏང་གནས་ཚུལ་བཟུམ་ཅིག་སྦེ་ཏེ་གསུང་གནང་ཞུ་ནི་ལགས། ད་རྒེད་འོག་ནང་ལུ་སྤྱི་འོག་འབད་བ་ཅིན་སྤྱི་འོག་དྲུག་ཡོད་ཟེར་ཞུ་ནི་ལགས། སྤྱི་འོག་དྲུག་ནང་ལུ་ང་བཅས་ཀྱི་མི་སེར་འབད་བ་ཅིན་གུང་འབད་བ་ཅིན་གུང་པ་ང་བཅས་754དེ་ཅིག་ཡོད་ཟེར་ཞུ་ནི་ལགས། ཨ་ནཱ་ལུ་ང་བཅས་ཀྱི་གུང་སྟོང་འབད་བ་ཅིན་101དེ་ཅིག་གུང་སྟོང་ནང་ཡོད་ཟེར་ཞུ་ནི་ལགས། ཨ་ནཱ་ལུ་ལགས་ང་བཅས་ཀྱི་གུང་སྟོང་ནང་ལུ་སྡོད་མི་འདི་ད་ལྟོ་གུང་སྟོང་ང་གིས་བཙག་འཐུ་གྲུབ་ཞིནམ་ལས་གུང་སྟོང་དཀའ་ངལ་སེལ་ནི་གི་ཐབས་ལམ་ལེ་ཤ་ཅིག་སྒྲིག་ཡི་ཟེར་ཞུ་ནི་ལགས། སྒྲིག་སྟེ་འབད་རུང་ཏེ་ཧ་ལམ་ཅིག་སྒྲིག་མ་ཚུགས་ཟེར་ཞུ་ནི། དེ་ལས་ང་བཅས་ཀྱི་འཐུང་ཆུ་ལས་འབད་བ་ཅིན་ང་བཅས་ཀྱི་ལུང་མང་རྒེད་འོག་ནང་ལུ་བརྒྱ་ཆ་ལས་བརྒྱ་ཆ་ཁྱབ་སྟེ་ཡོད། ཏེ་ཨིན་དེ་འབད་ས་ཅིག་རུང་ད་ཉམས་བཅོས་འབད་དགོཔ་དང་ཨ་ནི་ཚུ་ལེ་ཤ་ཡོད་ཟེར་ཞུ་ནི་ལགས། ད་ཨིན་རུང་ད་སློབ་གྲྭ་འབད་བ་ཅིན་ང་བཅས་སློབ་གྲྭ་ཆེ་བ་བཀྲ་ཤིས་རྩེ་སློབ་གྲྭ་ཅིག་ཡོད་ཟེར་ཞུ་ནི་ལགས། ཏེ་སློབ་གྲྭ་བར་མ་དབང་རོང་འབྲིང་རིམ་སློབ་གྲྭ་ཅིག་ཡོད། ཏེ་སློབ་གྲྭ་ཆུང་བ་དྲུག་ཡོད་ཟེར་ཞུ་ནི་ལགས། ཨ་ནཱ་ལས་ང་བཅས་ཀྱི་སྨན་ཁང་འབད་བ་ཅིན་རི་སེར་པོ་སྨན་ཁང་ཅིག། དེ་ལས་ང་བཅས་ཀྱི་BHU ཟེར་སླབ་མས་ལགས། སྨན་ཁང་ཆུང་བ་དེ་ཅིག་ཡོད་ཟེར་ཞུ་ནི་ལགས། ལུང་མང་ལགས། ཏེ་ང་བཅས་ཀྱི་མ་པ་མི་སེར་འབད་བ་ཅིན་ང་བཅས་ཀྱི་ད་ཅི་ཞུ་ཡི་ང་གིས་ང་བཅས་ཀྱི་གུང་པ་ཡོངས་བསྡོམས་751ཡོད་ས་ལས་ཕོ་མོ་ད་གུང་པ་ང་བཅས་ཀྱི་མི་རློབས་འདི་ཐད་ཀར་དུ་སྦེ་ཞུ་མི་ཚུགས་པས་ལགས། ད་རིས་ཡོད་ཟེར་ཤི་འགྱོ་མི་མེད་ཟེར་སྐྱེཝ་མས་ལགས། ཨ་ནི་འབད་ནི་དེ་གིས་ང་བཅས་གུང་པ་ཐད་རི་བ་རི་ཟེར་ཨ་ནི་སྦེ་རྡོག་རྡོག་རི་སྦེ་ཞུ་མི་ཤེས་པས་ཟེར་ཞུ་ནི་ལགས། ད་བཀའ་དྲིན་ཆེ་ལགས། ད་ཁྲི་འཛིན་གྱིས་མ་པ་སྤྱིར་བཏང་ནཱ་རྒེད་འོག་གི་ཏེ་གནས་ཚུལ་བཟུམ་ཅིག་སྦེ་མ་བཏུབ་བཏུབ་སྦེ་ར་མི་མང་ལུ་ཞུ་གནང་སྟེ། ད་ལྟོ་ཅིག་ད་ཁྲི་འཛིན་ཚུ་གིས་ངོ་སྤྲོད་ཕུལཝ་ད་ར་འདི་ལྟ་བུ་ན་བུ་ག་ཏེ་འགྱོ་སྟེ་ར་འབད་རུང་རྒེད་འོག་ཚུ་ནང་ལུ་ཚ་གྱང་ཆེ་ཤོས་ཅིག་འདི་གུང་སྟོང་འདི་གནམ་མེད་ས་མེད་ད་ཚ་གྱང་ཆེ་བའི་གནས་སྟངས་འདི་ཐོན་དོ་ལགས། དེ་ཡང་མང་ཆེ་བ་ཅིག་ག་ཏེ་ཐོནམ་སྨོ་ཟེར་ང་བཅས་ཤར་ཕྱོགས་རྫོང་ཁག་ཚུ་ནང་ལུ་ཕར་ཐོན་དོ་ལགས། དེ་ག་ཅི་ལས་བརྟེན་ཏེ་ཨིན་མས་ག་རྒྱབ་ཁུངས་ཅིག་ལགས། ཏེ་ནཱ་གིས་ད་ཅི་དེ་སེལ་ནི་གི་ཐབས་ལམ་ཚུ་ཡང་སྒྲིག་ཅི་ཟེརཝ་ད་ལུ་ད་གཞན་ལུ་གསུང་མ་མི་བཏུབ་པས། དེ་ག་དེ་སྦེ་ར་ཏེ་ལཱ་ཚུ་འབད་ཡི་ག་ཨ་ནི་ཅིག་ལགས། ཏེ་ང་བཅས་ཀྱི་ཤར་ཕྱོགས་ལུང་པ་ལུ་གུང་སྟོང་མངམ་ཐོན་ནི་གི་དོན་ཟེར་ཞུ་ནི་ལགས། ད་ཨ་ནི་དོན་དགོ་མི་འདི་གནད་དོན་འདི་ང་བཅས་ཀྱི་ད་ང་བཅས་ཀྱི་སློབ་གྲྭ་ནང་གི་ཨ་ལུ་དཔེ་ཆ་ལྟ་ཞིནམ་ཚར་ཞིནམ་ལས་འདི་ཨིན་ཅི་མིན་ཅི་རྒྱལ་ས་ལུ་འགྱོ་ར་འགྱོ་དགོ་པས་ལགས། ད་ཕར་འགྱོ་ཞིནམ་ལས་ལོག་ནཱ་འོང་ནི་གི་ལཱ་ཁག་བཏངམ་མས་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ད་ཅི་ང་གིས་ཞུ་ཡི་ལགས། ད་ང་བཅས་ཀྱིས་ཐབས་ལམ་འདི་སྒྲིག་ཡི་ཟེར། ང་གིས་ནཱ་བཙག་འཐུ་གྲུབ་ཞིནམ་ལས་ང་གིས་ཐབས་ལམ་ཡང་དྲིས་ལགས། ང་བཅས་ཀྱིས་ད་གུང་སྟོང་འདི་ཚུ་གི་ཨིན་ཅི་མིན་ཅི་ང་བཅས་ལུ་ནཱ་གི་ཁྲལ་འུ་ལག་བཀལ་དགོ་པས་ཟེར། ཏེ་ཨིན་ཅི་མིན་ཅི་ཏི་རུ་སྟོང་ཕྲག་གསུམ་གསུམ་བཀལ་དགོ་པས་ཟེར། དེ་ཡང་ང་བཅས་ཀྱིས་འབད་རུང་འབད་མ་ཚུགས་ཟེར་ཞུ་ནི་ལགས། ད་ང་བཅས་ཀྱི་གུང་སྟོང་འཐེན་མི་གི་ད་ང་ར་ད་རྒཔོ་སྦེ་ད་ལོ་ལྔ་འགྱོ་ནི་འབད་དོ་ལགས། ཨ་ནཱ་ལུ་ང་གིས་ཞིབ་དཔྱད་ལེགས་ཤོམ་སྦེ་རྐྱབ་ད་ཡི་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་གུང་སྟོང་འཐེན་དགོ་མི་གི་དམིགས་ཡུལ་ངོ་མ་འདི་ཏེ་ང་བཅས་ནཱ་ཤར་ཕྱོགས་ལུང་པ་ལུ་ཐོན་ཁུངས་འབད་རུང་ཨ་ཙི་ཅིག་ཉུང་ཤོས་ཅིག། ཚོང་ཅིག་རྐྱབ་སྟེ་འབད་རུང་ང་བཅས་ཀྱི་ཚོང་འབྲེལ་གྱི་ལམ་ཅིག་ཨ་ཙི་ཅིག་ལེགས་ཤོམ་སྦེ་མ་བྱུངམ་འབད་ནི་དེ་གིས་ད་མ་པ་ང་བཅས་ཀྱི་ད་ཕར་ནུབ་ཕྱོགས་ལུ་འདུག། ང་བཅས་ཤར་ཕྱོགས་ལུ་མིན་འདུག་ཟེར་ཞུ་ནི་རྩ་དང་པོ་ལས་ར་མེན། ད་ཨིན་ཏེ་འབད་ས་ཅིག་རུང་ང་བཅས་ཀྱིས་ད་ཚོ་དུས་ཚོད་ཅིག་ཨ་ནེམ་ཅིག་ལུ་མ་ལྷོད་པས་ལགས། དྲང་བདེན་ར་ཞུ་བ་ཅིན་དམངས་གཙོ་ལམ་ལུགས་འགོ་བཙུགས་ཏེ་ད་ལྟོ་ལོ་10་དེ་ཅིག་ལས་བརྒལ་མ་འགྱོ་བས། ང་བཅས་ས་གནས་གཞུང་འགོ་བཙུགས་ཏེ་ད་ང་བཅས་ཀྱི་ཐབས་ལམ་འདི་ག་དེམ་ཅིག་སྒྲིག་སྟེ་འབད་རུང་ཕར་ལུ་ད་ཕན་ཐོགས་ཚུགས་པ་ལུ་གནམ་མེད་ས་མེད་ལཱ་ཁག་བཏངམ་མས་ཟེར་ཞུ་ནི་ལགས། ལགས་སོ། ཁྲི་འཛིན་དམངས་མི་ལགས། ད་ཅི་ང་འདི་འཕྲོ་མཐུད་དེ་སྦེ་ར་ཞུ་གེ་ལགས། དང་པ་འདི་ང་བཅས་ར་གི་རྒེད་འོག་བཅུ་བདུན་གྱི་མི་སེར་ཚུ་གི་རེ་བ་རེ་ཅིག་འདི་དང་པ་འདི་ལྟ་བུ་ར་འཁོར་ལམ་ཟེར་ལགས། དེ་ལས་གློག་མེ་ཟེར་ལགས། ག་ཅི་སྨོ་དེ་ལས་འགྲུལ་འཕྲིན་ལོ་ཟེར། ད་མཐུན་རྐྱེན་འདི་ར་དགོ་པས་ཟེར་འདི་ལྟ་བུ་ན་བུ་ཞལ་ལས་ཏེ་ད་མཐུན་རྐྱེན་ཡོད་པ་ཅིན་ང་བཅས་ཀྱི་གཡུས་ཁ་འདི་མི་སྡེ་མི་ཡང་མང་སུ་ཅིག་སྦེ་ར་འོང་ཟེར་ར་ཨིན་མས། ད་གཞུང་ལས་མ་བཏུབ་བཏུབ་སྦེ་དེ་ཚུ་མཐུན་རྐྱེན་ཚུ་ག་ར་གནང་ཚར་འདུག་ཏེ་ལགས། ད་རུང་ར་དེ་བ་ལྷག་པའི་གི་ད་མཐུན་རྐྱེན་མིན་འདུག། ད་ཨ་ནི་སྦེ་ནི་རྒྱལ་ས་ལྟེ་བ་ལུ་མང་སུ་སྦེ་འགྱོ་མི་འདི་འདི་ཨིན་མས་ཟེར་མི་འདི་ཨ་ཙི་ཙི་ཁུངས་ཅིག་ལེགས་ཤོམ་སྦེ་ལགས་བཀོད་གནང་ཤིག་ལགས། མཐུན་རྐྱེན་གྱི་ཐད་ཁར་ལྷོདཔ་ད་ལུ་མ་གཞི་གཞུང་ལྟེ་བ་ལས་འབད་རུང་ཡང་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འབད་རུང་ཏེ་མི་སེར་གྱི་སྐྱིད་སྡུག་དང་དཀའ་ངལ་འདི་སེལ་ནི་གི་དེ་སྦེ་ཏེ་ཧ་གོ་ཡི་ཟེར་ཞུ་ནི་ལགས། འདི་མཐུན་རྐྱེན་ཟེརཝ་ད་ལུ་ད་རེས་ནངས་པ་ལུ་ཏེ་སྤྱི་ཚོགས་ཐེངས་གསུམ་པ་ཚུན་ཚོད་འབདཝ་ད་ལུ་ཧ་ལམ་ང་བཅས་གཡུས་སྒོ་ལས་ཕར་འབད་བ་ཅིན་ཏེ་མཐུན་རྐྱེན་འདི་ཧ་ལམ་ཚང་སྦེ་ར་ཡོད་ཟེར་ཞུ་ནི་ལགས། ཏེ་དེའི་ནང་དོན་ཉིད་ལས་ཏེ་རེམ་ཉིམ་ཏེ་ད་ལྟོ་དཀའ་ངལ་ཟེར་རུང་ཏེ་ཆམ་ཆིམ་ལམ་སུབ་འགྱོ་རི་ཆད་འགྱོ་ཏེ་ལ་ལུ་ཏེ་རྩི་ནག་བཏང་མ་ཚུགས་ཏེ་འདི་ཚུ་ར་ཨིན་ཟེར་ཞུ་ནི་ལགས། ཏེ་ད་ཅི་ནཱ་ཁྲི་འཛིན་གྱིས་ཏེ་ཞུ་བ་ཕུལ་མི་ནང་ལུ་ཏེ་གུང་སྟོང་གི་སྐོར་ལས་ཨིན་པས། མངམ་གུང་སྟོང་འཐེན་སྡོད་མི་འདི་མང་ཆེ་བ་འདི་ཕར་རྒྱལ་ས་ལྟེ་བ་ལས་ཕར་དགའ་མི་འདི་ནི་གཙོ་བོ་རང་རང་གི་མི་ཚེ་འདི་ཚུ་གཞུང་གཡོག་འབད་འབད་ཐིམ་ཕུག་སྡོད་ནི་འདི་གིས་མང་ཆེ་བ་འདི་འདི་བཟུམ་འགྱོཝ་མས་ཟེར་ཞུ་ནི་ལགས། ཅིག་མེན་ཅི་རེ་སྦེ་ཨ་ནི་སྦེ་འགྱོ་སྟེ་ཕར་ལས་ལོག་ཚུར་ཡང་ཏེ་ལཱ་ཁག་བཏང་སྦེ་དེ་སྦེ་གུང་སྟོང་འདི་འདི་ལས་རེ་འཐེན་པས་ཟེར་ཞུ་ནི་ལགས། ཅིག་ང་བཅས་ཀྱི་གཡུས་སྒོ་ལས་ཕར་ས་སྟོངམ་སྦེ་ལུས། ཏེ་ལ་ལུ་ས་བརྗེཝ་ད་ལུ་ས་གནམ་མེད་ས་མེད་དགའ་ཏོག་རྐྱབ་ས་བརྗེ། ཏེ་བརྗེ་ཚར་ཞིནམ་ལས་འདི་དུམ་གྲ་ཅིག་བཟའ་ཅིག་འབད་མ་ཚུགས་པར་ལུས་མི་འདི་འདི་ཨ་ཙི་ཅིག་ང་བཅས་ཀྱིས་ཤེས་རྟོགས་ཅིག་མ་བྱུང་ཟེར་ཞུ་ནི་ལགས། ད་གཞུང་ལྟེ་བ་རེ་འདི་ཐུགས་ཀྱི་ས་ཀྱང་སྒྲུབ་དགོཔ་འདྲཝ་ཅིག་འབད་བ་ཅིན་ཏེ་ས་སྟོངམ་སྦེ་ལུས་མི་འདི་ཚུ་ཏེ་ཐེམ་ཐེ་ཁ་ལས་ཕར་ལས་འགུལ་ཆུང་ཆུང་བ་འདི་ཚུ་བཙུགས། སོ་ནམ་གྱི་ཁ་ཐུག་ལས་འབད་རུང་ཏེ་རྒྱབ་སྐྱོར་འདི་མ་བཏུབ་བཏུབ་སྦེ་གནང་དགོཔ་འདི་ནང་ལུ་འདུག་ཟེར་ཞུ་ནི་ལགས། ཨིན་རུང་ང་བཅས་ཀྱིས་ཏེ་ནང་ན་ལས་འཆར་གཞི་ཡོདཔ་མས་ལགས། ཏེ་ང་བཅས་དངོས་སུ་སྦེ་ལག་ལེན་འཐབ་ཐབས་མེད་པ་ལས་བརྟེན་ཏེ་གིས་སྦེ་གུང་སྟོང་འདི་དེ་སྦེ་འཐེན་འཐེན་བཟུམ་ཅིག་དེ་སྦེ་ཧ་གོ་ཡི་ཟེར་ཞུ་ནི་ལགས། ལགས། འདི་ཚུ་ད་མ་སོ་ནམ་གྱི་ཁ་ཐུག་ལས་ཐུགས་ཁར་བསྣམ་དགོ་ནི་མས་ལགས། ད་སོ་ནམ་གྱི་སྒྲིག་གཞི་དང་ཡི་གུ་བཀབ་གུ་ནཱ་བཀོད་དེ་གིས་ཡོད། ཏེ་ད་གནམ་མེད་ས་མེད་ཅིག་རྒྱབ་སྐྱོར་མེདཔ་བཟུམ་སྦེ་གི་ཏེ་རོགས་ད་ལྟོ་ཁྲི་འཛིན་འོགམ་གྱིས་དེ་སྦེ་ར་ཏེ་སོ་ནམ་གྱི་ཁ་ཐུག་ལས་འཐུས་ཤོར་དོ་བཟུམ་སྦེ་དེ་སྦེ་གསུངས་ཏེ། ཅིག་ཁྲི་འཛིན་འོགམ་ཁྱོད་ལུ་འཕྲོ་མཐུད་དེ་སྦེ་ར་ཞུ་གེ་ལགས། ང་རའི་ཁ་ཐུག་ལས་ད་གཡུས་ཁ་ལུ་གུང་སྟོང་ལས་བརྟེན་ཏེ་གིས་སྦེ་ནཱ་གཡུས་ཁ་སྡོད་མི་འདི་ཚུ་ལུ་སྤྱི་འོག་ནང་འབད་རུང་འདྲ་རྒེད་འོག་ནང་འབད་རུང་འདྲ་འདི་ཚུ་ནང་ལུ་སྟབས་བདེ་མ་བདེཝ་ག་དེ་སྦེ་ར་ཐོན་དོ་ག། དེ་ལས་བརྟེན་ཏེ་གིས་སྦེ་སྟབས་མ་བདེཝ་ག་ཅི་བཟོ་དོ་ག་ཟེར་མི་ཅིག་ལགས། གུང་སྟོང་འགྱོ་ཞིནམ་ལས་ང་བཅས་མི་སེར་ཕྱོགས་མཚུངས་སྦེ་ཏེ་བསྡུ་ནི་བཅའ་ནི་འདི་ཚུ་དང་ཆམ་ཆིམ་ཁྲལ་འུ་ལག་འདི་ཚུ་གི་ཏེ་བསྡུ་འབདཝ་ད་ལུ་དུས་ཚོད་ཁར་ལུ་བཏབ་མ་ཚུགསཔ་དང་འདི་དཀའ་ངལ་ཐོན་པས་ཟེར་ཞུ་ནི་ལགས། སྤྱིར་བཏང་གི་ཏེ་གཞུང་ལྟེ་བ་ལས་བློན་པོ་བློན་ཆེན་ལས་ཕར་ཏེ་རྒེད་འོག་ལྟེ་བ་ལས་ཕར་ཅིན་ཏེ་འཛོམས་འདུ་བཅའ་ནི་འབད་རུང་ཏེ་འཐུས་ཤོར་འགྱོཝ་མས་ཟེར་ཞུ་ནི་ལགས། ཁོང་མི་ཚེ་རྐྱངམ་ཅིག་ནཱ་རྒེད་འོག་ལུ་ཡོདཔ་མས། ཏེ་སྡོད་ས་འདི་ཏེ་ག་ར་ཐིམ་ཕུག་ཨིན་ནི་དེ་གིས་ང་བཅས་རྒེད་འོག་ལུ་ཕྱག་ལཱ་མཛད་གནང་མི་འདི་ཚུ་ལུ་སྟབས་མ་བདེཝ་འདི་ཏེ་ཁྲལ་བསྡུ་ལེན་བཅའ་ནི་འབདཝ་ད་ལུ་འདི་དཀའ་ངལ་ཐོན་མས་ཟེར་ཞུ་ནི་ལགས། འདི་དཀའ་ངལ་སེལ་ཐབས་འདི་ང་བཅས་ཀྱིས་ད་ཅི་ཁྲི་འཛིན་གྱིས་ཞུ་དོ་བཟུམ་སྦེ་ཏེ་ཆམ་ཆིམ་སྟོང་ཕྲག་གསུམ་གསུམ་བཞི་བཞི་དེ་རེ་བསྡུ་ནི་གི་ང་བཅས་ར་བསྟུན་གྲོས་ཅིག་རྒེད་འོག་ཚོགས་སྡེ་ལུ་བཙུགས། ཏེ་དེ་སྦེ་འབད་རུང་ཡང་ང་བཅས་ཀྱིས་ཏེ་ལག་ལེན་འཐབ་མ་ཚུགས་ཟེར་ཞུ་ནི་ལགས། ད་ཧ་ལམ་ང་བཅས་ཀྱི་སྤྱི་འོག་གི་ཚོགས་པ་བུ་གིས་ཏེ་ཁྲལ་ཕོག་མི་འདི་ཚུ་གི་ལོ་ལྟར་གྱི་ཆམ་ཆིམ་གནས་སྐབས་ཅིག་འབད་སྦེ་ཚོགས་པ་འདི་ཚུ་གིས་དུས་ཚོད་ལུ་བཏབ་དང་བཏབ་བཞིན་དུ་ཡོད་ཟེར་ཞུ་ནི་ལགས། ལགས། ཁྲི་འཛིན་ང་ཅིག་ད་ལྟོ་བདག་སྐྱོང་ལུ་མ་ཞུ་ཡང་མ་ཅིག་འཕྲོ་མཐུད་དེ་ནཱ་ར་ཞུ་གེ་ལགས། ད་ཀླུ་མང་རྒེད་འོག་ནང་ལུ་ད་ཅི་ངོ་སྤྲོད་ནང་འབད་བ་ཅིན་མཐའ་ཟུར་རྒེད་འོག་ཨིན་ཟེར་ར་ངོ་སྤྲོད་མཛད་གནང་སྟེ། ཏེ་ད་རེས་ད་ལྟོ་ནཱ་ཞུ་ཐངས་ལྟར་འབད་བ་ཅིན་ལུམ་སྦང་རྒེད་འོག་འདི་ག་ར་ཡར་རྒྱས་ཡར་སོ་ཡི། ད་དཀའ་ངལ་ག་ནི་ཡང་མེད། གུང་སྟོང་རྐྱངམ་ཅིག་དཀའ་ངལ་ཨིན་ཟེར་བའི་གི་ཏེ་བརྡ་སྤྲོད་འདི་དེ་སྦེ་ར་འགྱོ་དོ། དེ་སྦེ་ཨིན་ན་ལགས། དཀའ་ངལ་མེད་ག་ལགས། མ་པ་ད་རུང་དཀའ་ངལ་མེད་ཟེར་ང་བཅས་ཀྱིས་ཞུ་ཡང་མི་ཤེས། དཀའ་ངལ་ཡོད་ཟེར་ཞུ་མི་ཤེས་པས། ཕྲང་སྟེ་ར་ཞུ་བ་ཅིན་ང་བཅས་ཀྱིས་མ་པ་ང་བཅས་ཀྱི་རྒེད་འོག་བདག་སྐྱོང་ཁ་ཐུག་ལས་འདི་ང་བཅས་ཀྱིས་རྩ་འགེངས་དོ་ལགས། ཏེ་དཀའ་ངལ་མེདཔ་སྦེ་ར་བཟོ་ནི་གི་དཔེར་ན་འབད་བ་ཅིན་ང་བཅས་ཀྱི་སོ་ནམ་ཞིང་ལམ་ལགས། སོ་ནམ་ཞིང་ལམ་འབད་བ་ཅིན་ང་བཅས་ཁག་23་དེ་ཅིག་ཡོད་ལགས། ཏེ་ཀི་ལོ་མི་ཊར་འབད་བ་ཅིན་ང་བཅས་ཀྱི་103་དེ་ཅིག་ཀི་ལོ་མི་ཊར་ཨ་ནེམ་ཅིག་འཐོན་ཏེ་ཡོད་ཟེར་ཞུ་ནི་ལགས། ཏེ་དཀའ་ངལ་མཐའ་ཟུར་གྱི་རྒེད་འོག་ཟེར་ཞུ་དགོ་མི་འདི་ད་གཞན་མི་རྒེད་འོག་དང་འཁྲིལཝ་ད་ལུ་ང་བཅས་ཀྱིས་ཨ་ཙི་ཙི་མཐའ་ཟུར་སྦེ་ར་བརྩི་དོ་ལགས། ང་ར་འབད་རུང་ད་ང་གིས་བརྩི་དོ་ལགས། ད་དེ་འདི་མ་པ་གཞུང་གིས་ག་དེ་སྦེ་འགྱོ་དོ་མ་ཤེས། ང་རང་གིས་ཏེ་མཐའ་ཟུར་གྱི་རྒེད་འོག་བཟུམ་སྦེ་ར་ལགས། མི་རང་ནཱ་ལཱ་འབད་ས་ས་གོ་འདི་ཅིག་འབད་ནི་དེ་གིས་རང་གི་མཐའ་ཟུར་གྱི་ས་གོ་ཅིག་ལགས། ཏེ་རང་ཡང་ནཱ་ཉམ་ཆུང་ཅིག་འབད་ནི་དེ་གིས་ཨི་གུ་གི་མི་སེར་འདི་ཚུ་ཡང་ཉམ་ཆུང་བཟུམ་སྦེ་ར་ང་གིས་དེ་སྦེ་ཚོརཝ་མས་ཟེར་ཞུ་ནི་ལགས། ང་ར་རྒཔོ་སྦེ་ཕྱག་ཞུ་བའི་ནམ་དུས་ལུ་ག་དེ་སྦེ་མནོ་བསམ་བཏང་སྟེ་ཕྱག་ཞུ་དོ་ག་ཟེར་བ་ཅིན་ང་བཅས་ཀྱི་རྒེད་འོག་འདི་ད་ལྟོ་མཐའ་ཟུར་གྱི་རྒེད་འོག་ཅིག་ཨིན་ཟེར། ང་བཅས་ཀྱི་རྒེད་འོག་འདི་ཡར་རྒྱས་མ་འགྱོ་བའི་རྒེད་འོག་ཅིག་ཨིན་ཟེར་མནོ་སྟེ་ར་ང་བཅས་ཀྱིས་རོགས་དང་གཅིག་ཁར་འདྲན་འདྲ་སྦེ་འབད་མ་ཚུགས་ཏེ་འབད་རུང་ང་བཅས་ཀྱི་རྒེད་འོག་འདི་ཨ་ཙི་ཅིག་ད་རོགས་ཀྱི་གདོང་ཁ་ལུ་བརྟེན་ཚུགསཔ་ཅིག་སྦེ་བཟོ་ནི་གི་དམིགས་པ་བསྐྱེདཔ་ད་ལུ་རང་གི་དམིགས་པ་བསམ་པ་མ་རྫོགསཔ་འབད་ནི་དེ་གིས་མཐའ་ཟུར་གྱི་རྒེད་འོག་ཡར་རྒྱས་མ་འགྱོ་ཟེར་ཞུ་མི་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས། ད་མ་ང་འཕྲོ་མཐུད་དེ་ཞུ་གེ་ལགས། མ་གཞི་གི་དམིགས་པ་འདི་ཡོད་དེ་ར་འབད་རུང་མ་ད་འཆར་གཞི་ལས་སྣ་དཀའ་ངལ་འདི་ཚུ་ངོས་འཛིན་མ་འབད་བ་ཅིན་དམིགས་པ་འདི་ག་དེ་སྦེ་འགྲུབ་ཚུགས་ག་ཟེར་ལགས། ད་མི་ད་ལྟོ་དཀའ་ངལ་རྡོག་རྡོག་རིལ་རིལ་སྦེ་འདི་ཨིན་ཟེར་ཞུ་ནི་མིན་འདུག་གསུང་ནི་མིན་འདུག། ཏེ་མ་པ་ད་མ་འཕྲོ་མཐུད་དེ་གསུང་ནི་ཡོད་འོང་། ལགས། བདག་སྐྱོང་ལགས། ང་བདག་སྐྱོང་ཚུ་ལུ་དེ་སྦེ་ར་དྲི་བ་དང་པ་འདི་དེ་སྦེ་ར་འདྲི་དོ་ལགས། ལོགས་གཅིག་ཁ་ལས་རྒེད་འོག་འདི་ནང་ལུ་བདག་སྐྱོང་འདི་གནམ་མེད་ས་མེད་ཁག་ཆེཝ་བཟུམ་སྦེ། ལོགས་གཅིག་ཁ་ལས་རྒེད་འོག་ནང་ལུ་ཏེ་ཁྲི་འཛིན་འོངམ་ད་རིས་དག་པ་ཅིག་ཞི་གཡོགཔ་དག་པ་ཅིག་དང་ཚོགས་པ་དག་པ་ཅིག་གི་སྟེང་ལས་བདག་སྐྱོང་འགོ་དཔོན་འདི་དགོཔ་འདུག་ག་ཟེར་མི་ཅིག་ལགས། ཏེ་བདག་སྐྱོང་འགོ་དཔོན་མི་དག་པ་ཅིག་གིས་བདག་སྐྱོང་འགོ་དཔོན་དེ་སྦེ་བསྐོ་བཞག་མི་འདི་གིས་ཏེ་མི་སེར་ལུ་ཏེ་གནམ་མེད་ས་མེད་ཕན་པ་མེདཔ་བཟུམ་སྦེ་གཞུང་ལུ་སྐུ་གྱོང་སྦོམ་ཡོདཔ་བཟུམ་སྦེ་ཚོར་སྣང་དེ་སྦེ་ར་འདུག། ག་དེ་སྦེ་ཨིནམ་ལགས། ང་བཅས་བདག་སྐྱོང་འདི་ཚུ་འདི་ལགས་ནཱ་ང་བཅས་རྒེད་འོག་ནང་ལུ་འཆར་གཞི་དང་འབྲེལ་བའི་གི་འདི་ནང་ལུ་ཏེ་རོགས་བཙག་འཐུ་ལས་གྲུབ་མི་གི་འགོ་ཁྲིདཔ་འདི་ཚུ་ལགས་རྒཔོ་དམངས་མི་ཚོགས་པ་འདི་ཚུ་ལུ་ད་ལམ་སྟོན་བྱིན་དགོཔ་སྦེ་ལགས། ད་ཨ་ནི་འདི་ཚུ་ཨིན་ལགས། ཨ་ནི་སྦེ་འབདཝ་ད་ལུ་ཏེ་འདི་ནང་ལུ་ཏེ་ང་བཅས་ཀྱི་ད་འདི་ནང་ལུ་ང་བཅས་ཀྱི་ད་འགན་འཁྲི་དང་གོ་གནས་དང་བསྟུན་ཏེ་སྦེ་གི་ད་འགན་འཁྲི་དང་འདི་ནང་ལུ་ཁོང་འདི་ཚུ་ལུ་སླབ་དགོཔ་རྐྱབ་དགོཔ་དེ་ལས་ཁོང་འདི་ཚུ་ལམ་སྟོན་བྱིན་དགོཔ་འདུག་པ་ལགས། ང་བཅས་ཀྱིས་ད་ཨ་ནི་སྦེ་འབདཝ་ད་ལུ་ད་བདག་སྐྱོང་འདི་ཚུ་ཏེ་ད་ལྟོ་གི་གནས་ཚད་ནང་ལུ་ལགས་ང་བཅས་ས་གནས་གཞུང་གི་གནས་ཚད་ནང་ལུ་ཏེ་ད་ང་ར་ཁ་ཐུག་ལས་འབད་བ་ཅིན་ད་དགོཔ་ར་འདུག་ཟེར་མནོཝ་མས་ལགས། ཏེ་རོགས་བཙག་འཐུ་ལས་གྲུབ་མི་གི་འགོ་ཁྲིདཔ་འདི་ཚུ་འབད་བ་ཅིན་ལགས་ཁོང་ཁོང་ར་གི་ད་དམིགས་ཡུལ་དང་དམིགས་པ་དེ་ལས་ཁོང་ཁོང་ར་གི་ད་རེ་འདུན་འདི་ཚུ་འོངམ་མས་པ་ལགས། ཏེ་གཙོ་བོ་ར་ང་བཅས་ད་བདག་སྐྱོང་འདི་ཚུ་ནཱ་རྒེད་འོག་ནང་བཏང་དགོ་མི་འདི་ད་འདི་ནང་ལུ་ད་ཁེ་ཕན་བརྟག་དཔྱད་ཀྱི་ཅིག་ཡང་ཏེ་ཨ་ནི་ཅིག་བལྟ་དགོཔ་སྦེ་ཡོད་པ་ལགས། ཏེ་ཨ་ནི་སྦེ་འབད་ནི་འདི་གིས་ད་ཅིག་འདི་ཨ་ནི་འོང་ཟེར་མནོཝ་མས་ལགས་ང་གིས། བདག་སྐྱོང་གིས་ད་ལྟོ་ཅིག་ཏེ་ནཱ་བཙག་འཐུ་གྲུབ་མི་ཚུ་ལུ་མང་ཤོས་ཅིག་ལམ་སྟོན་འདི་བདག་སྐྱོང་གིས་གནང་དགོ་པས་ཟེརཝ་ད་ལུ་ད་ད་ལུ་ང་ལུ་འདི་ཚ་གྱང་གི་ཅན་གྱི་ད་མནོ་བསམ་བཏང་དགོཔ་ཅིག་ཐོན་ཞུ་ནི་ལགས། དེ་ག་དེ་སྦེ་སྨོ་ཟེར་བ་ཅིན་ད་བཙག་འཐུ་གྲུབ་མི་འདི་ཚུ་ག་ར་ཆོས་ཡོན་ཏན་མ་ལྷག་པར་ད་ཉམས་མྱོང་ཡང་མེད་པར་ཡོན་ཏན་ཡང་མེད་པར་ག་ནི་མི་ཤེས་པས་ཟེར་བའི་གི་བརྡ་སྤྲོད་བཟུམ་ཡང་འགྱོ་ནི་མས་པ་ལགས། དེ་མེན་ལམ་སྟོན་སོ་སོ་ཅིག་སྦེ་འབད་དགོ་པས་མིན་འདུག་པ་ལགས། དེ་ག་དེ་སྦེ་སྨོ། དེ་གི་ཐད་ཁར་འབདཝ་ད་ལུ་ཏེ་མ་པ་རོགས་བཙག་འཐུ་ལས་གྲུབ་མི་གི་ཁོང་འགོ་ཁྲིདཔ་འདི་ཚུ་ཏེ་མང་ཤོས་ར་ཁོང་འདི་ཚུ་ད་གསརཔ་སྦེ་བཙག་འཐུ་གྲུབ་ད་ལུ་ལགས་ཁོང་ལུ་ད་གཞུང་གི་སྲིད་བྱུས་དང་ལམ་ལུགས་དེ་ལས་བཅའ་ཡིག་སྒྲིག་གཞི་འདི་ཚུ་གི་སྐོར་ལས་ཡང་ཏེ་འདི་ནང་ལུ་གནམ་མེད་ས་མེད་ཁོང་འདི་ཚུ་མཁྱེན་མི་མཁྱེན་མས་ལགས། ཏེ་ཨ་ནི་གི་ཐད་ཁར་འབདཝ་ད་ལུ་ད་གོང་འཕེལ་གྱི་ལཱ་འབད་བའི་གི་ནམ་དུས་ནང་ལུ་འདི་ནང་ལུ་ད་འབད་དགོཔ་བཅའ་དགོཔ་འདི་ཚུ་ག་ཅི་ར་ཡོདཔ་ཨིན་ན། ད་བདག་སྐྱོང་གིས་འབད་བ་ཅིན་ད་བདག་སྐྱོང་དང་འབྲེལ་བའི་གི་ད་ཕྱག་འགན་འབད་བ་ཅིན་གནང་བ་འདི་ཚུ་འབད་བ་ཅིན་ག་དེ་སྦེ་ཞུ་དགོཔ་ཨིན་ན། ཏེ་ག་ཏེ་ལས་ཞུ་དགོཔ་ཨིན་ན། ཨ་ནི་འདི་ཚུ་གི་ད་ལམ་སྟོན་ནི་གི་སྐོར་ལས་ཏེ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་དེ་མེན་ཏེ་རོགས་གཞན་མི་ད་ང་བཅས་ཀྱི་ད་འཆར་གཞི་དང་འབྲེལ་བའི་གི་ད་མི་སེར་དམངས་དང་གཅིག་ཁར་ད་གྲོས་བསྟུན་འབད་ད་ཨ་ནི་བཟུམ་མའི་བསྟུན་གྲོས་འབད་ནི་གི་ཏེ་མ་པ་ཁོང་ད་བཙག་འཐུ་ལས་གྲུབ་མི་གི་འགོ་ཁྲིདཔ་འདི་ཚུ་ར་ཟེར་མས་པ་ལགས། ཏེ་ད་ང་བཅས་ད་ཞི་གཡོགཔ་ཅིག་སྦེ་ཏེ་བདག་སྐྱོང་རྐྱངམ་ཅིག་མེན་ལགས། ང་བཅས་རྒེད་འོག་ནང་ལུ་ད་དེ་དང་འབྲེལ་བའི་གི་ང་བཅས་རང་བཞིན་སླར་འབྱུང་ཐོན་སྐྱེད་ལྟེ་བའི་གི་འགོ་དཔོན་འདི་ཚུ་ཡོད་ལགས། སོ་ནམ་རྒྱ་སྐྱེད་འགོ་དཔོན་ནགས་ཚལ་གྱི་ཡོད། དེ་བཟུམ་སྦེ་ར་ང་བཅས་སྒོ་ནོར་གྱི་ཡོད་ལགས། ཏེ་ཁོང་འདི་ཚུ་གིས་ང་བཅས་སྤྱི་རུབ་ཀྱི་ཐོག་ལས་སྦེ་ང་བཅས་མཉམ་འབྲེལ་གྱི་ཐོག་ལས་སྦེ་ཏེ་ཁོང་བཙག་འཐུ་ལས་གྲུབ་མི་གི་ཏེ་འགོ་ཁྲིདཔ་དང་གཅིག་ཁར་ཏེ་ང་བཅས་ཁོང་ལུ་ཏེ་ལམ་སྟོན་བྱིན་ནི་གི་ད་གཙོ་བོ་ར་ང་བཅས་མི་སྡེ་ནང་ལུ་ཏེ་གོང་འཕེལ་གྱི་ད་ཨ་ནི་འདི་ཚུ་འགྱུར་བ་ཏེ་འགྱུར་བཅོས་འབག་འོང་ནི་གི་དོན་ལུ་ད་ང་བཅས་ད་མཉམ་འབྲེལ་གྱི་ཐོག་ལས་སྦེ་ད་ལཱ་འབད་ཏེ་ལམ་སྟོན་བྱིན་ནི་གི་དོན་ལུ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ལགས། ད་ལྟ་མ་ཨ་ནི་འཆར་གཞི་དང་འབྲེལ་བའི་གི་སྐོར་ལས་ང་ད་རུང་ལྟ་མ་འཕྲོ་མཐུད་ཞུ་གེ་ལགས། དུས་ཚོད་མང་ཤོས་ཅིག་བདག་སྐྱོང་ཚུ་གིས་མཛད་དོ་ཡོད་པའི་གི་ཏེ་གོ་བ་འདི་དེ་སྦེ་ར་ཏེ་ཐོབ་ཅི་ཞུ་ནི་ལགས། ལགས། ཁྲི་འཛིན་འོགམ་ལགས། ད་སོ་ནམ་ལུ་མ་ཞུ་ཧེ་མ་ཅིག་ང་མང་ཤོས་ཅིག་ལུ་དེ་སྦེ་ར་ཞུ་དོ་ལགས། ཕྱག་ལཱ་མང་ཤོས་ཅིག་རྒེད་འོག་ནང་ལུ་བདག་སྐྱོང་གིས་མཛད་དཔ་འབད་བ་ཅིན་བཙག་འཐུ་ལས་གྲུབ་མི་གི་ཏེ་ནཱ་དམངས་ཀྱི་ཕྱག་ལཱ་འདི་ག་ཅི་ཨིན་ན་ཟེར་མི་ཅིག་ལཱ་མེདཔ་བཟུམ་སྦེ་ཆ་རྐྱེན་མེདཔ་བཟུམ་སྦེ་ཅིག་ཨ་ནི་སྦེ་གོ་བ་འདི་དེ་སྦེ་ར་ལེན་དོ་ལགས། དམངས་མི་གི་འགན་ཁུར་ཟེར་བ་ལུ་ཏེ་སོ་སོ་སྦེ་ར་ཏེ་བཅའ་ཁྲིམས་ནང་སྒྲིག་གཞི་ནང་ལུ་ཡང་བཀོད་དེ་གི་སྦེ་གསལ་རི་རི་ཡོད་ལགས། ཏེ་འདི་དང་བསྟུན་ཏེ་གི་སྦེ་ར་ང་བཅས་ཏེ་མི་སྡེ་ལུ་ཞབས་ཏོག་ཕུལཝ་ད་ལུ་ཏེ་འདི་དང་བསྟུན་ཏེ་སྦེ་ར་ཕུལ་དོ་ཟེར་ཞུ་ནི་ལགས། ཏེ་གཙོ་བོ་འདི་གཅིག་འདི་ཨ་ནི་འཆར་གཞི་དང་འབྲེལ་བའི་གི་འཆར་དངུལ་དང་འབྲེལ་བའི་གི་འདི་ནང་ལུ་གནམ་མེད་ས་མེད་ལགཔ་རྐྱབ་དགོཔ་ཡང་མིན་འདུག། ཏེ་ལགཔ་རྐྱབ་ནི་གི་དུས་ཚོད་ཡང་མི་ཐོབ་པས་ཟེར་ཞུ་ནི་ལགས། ཏེ་མངམ་ཆེ་བ་འདི་ནཱ་གཡུས་སྒོ་ལས་ཕར་སྤྱི་འོག་དྲུག་དྲུག་ལས་ཕར་གཡུས་ཚན་ཁག་ཏེ་60ལྷགཔ་ཅིག་ཡོད་པས་ལགས། སྤྱི་འོག་དྲུག་གི་ནང་འཁོད་ནང་ལུ། ཏེ་འདི་ཚུ་སྟབས་བདེཝ་མ་བདེཝ་གནམ་མེད་ས་མེད་རྩོད་གཞི་ར་ཐོན་ཏེ་ཞུ་བའི་རྩོད་རྙོག་འདི་ཚུ་ཐོནམ་ཐད་ཁར་ལས་ཐོན་འབདཝ་ད་ལུ་ཏེ་གཞན་མི་གི་ནང་ལུ་ཞབས་ཏོག་མང་ཆེ་བ་འདི་ང་བཅས་དམངས་མི་བུ་གིས་ཕུལ་ཚུགསཔ་ལཱ་ཁག་བཏངམ་མས་ཟེར་ཞུ་ནི་ལགས། གཙོ་བོ་ར་ཏེ་རྩོད་གཞི་གི་འགོ་བཙུགས་ཞིནམ་ལས་འདི་མཇུག་མ་བསྡུ་ཚུན་ཚོད་འདི་ཚ་གྱང་འབག་སྟེ་གི་སྦེ་ར་ཏེ་ཁོང་གི་རེ་འདོད་དང་རེ་ཆེ་འདི་འགྲུབ་ཚུགསཔ་སྦེ་ར་དེ་སྦེ་ནང་ཁ་ནང་འགྲིག་འབད་སྦེ་ང་གིས་འགྲིག་མ་ཚུགས་རུང་ཁྲི་འཛིན་ལུ་ཏེ་ཞུ། རྒེད་འོག་བདག་སྐྱོང་ལས་འགྲིག་མ་ཚུགས་པ་ཅིན་ཕར་མཐོ་གཏུགས་ཀྱི་ནང་ལུ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ནེམ་ཅིག་ར་ཨིན་ཟེར་ཞུ་ལགས། ཡི་ལགས། བཏུབ་ལགས། ད་འདི་དང་བསྟུན་མི་གི་ད་རིགས་བསྒྲེས་ཏེ་དྲི་བ་དང་པ་ང་འཕྲོ་མཐུད་ཞུ་གེ་ལགས། ད་ལུ་མང་རྒེད་འོག་ནང་ལུ་འདི་བཟུམ་མའི་གི་རྩོད་རྙོག་ཟེརཝ་ད་ལུ་སྟབས་མ་བདེཝ་ཏེ་མི་སྡེ་ནང་ལུ་དཀའ་ངལ་སོ་ཤལ་པོརོབ་ལེམ་ཟེར་ད་ཨ་ནི་ཚུ་ག་ཅི་ར་ཐོན་དོ་ག་ད་ང་ད་མར་འཕྲོ་མཐུད་དེ་ཞུ་གེ། ལགས། སོ་ནམ་བྱ་རྒྱལ་འགོ་དཔོན་ལགས། ད་ནཱ་ལུ་ཡང་ད་གོ་སྐབས་འདི་དེ་སྦེ་ར་ཨིན་ལགས། དང་པ་འདི་ད་རུང་ལུ་མང་རྒེད་འོག་ནང་བཟུམ་ཅིག་འབད་བ་ཅིན་ད་མི་སེར་མང་ཤོས་ཅིག་མ་པ་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་མང་ཆེ་བ་ཅིག་ཏེ་འཚོ་བ་སོ་ནམ་ལུ་བརྟེན་ཏེ་སྦེ་སྡོད་མི་ཅིག་འབདཝ་ད་ལུ་ལགས། ལུ་མང་རྒེད་འོག་ནང་ལུ་ལགས། འབྲུ་སྣ་གི་རིགས་འབད་རུང་འདྲ། གཡུས་ཐོག་གི་རིགས་འབད་རུང་འདྲ། འདི་ཚུ་ག་ཅི་ར་འཚོ་དོ་ག་ཟེར། དོ་ད་ལུ་མི་སེར་གྱིས་མང་ཤོས་ག་ཅི་གུ་ཤུགས་བཏོན་ཏེ་གི་སྦེ་ལཱ་འབད་དོ་ག་ཟེར་མི་ཅིག་ལགས། ང་ཡང་ནཱ་གསརཔ་ལྷོདཔ་ཅིག་ར་ཨིན་ལགས། ཏེ་ཨ་ནི་འབད་ནི་དེ་གིས་ནཱ་གི་ས་གནས་ཀྱི་སྐོར་ལས་འདི་ད་དུག་དུག་རི་རི་སྦེ་ང་གིས་ཡང་ཞུ་མི་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ང་ཟླཝ་གསུམ་གྱི་རིང་ལུ་ང་ར་གིས་འབད་བ་ཅིན་ནཱ་ས་གནས་ཀྱི་སྐོར་ལས་ག་ཅི་ཧ་གོ་ཚུགས་ཅི་ཟེར་ཞུ་བ་ཅིན་འདི་ང་བཅས་ནཱ་གི་ད་སོ་ནམ་པ་འདི་ཚུ་གིས་འབད་བ་ཅིན་ལགས། ཏེ་ཁོང་ར་གི་འབྲུ་སྣ་གི་ཐད་ཁར་འབད་བ་ཅིན་འདི་ད་ལྟོ་ཤུགས་ར་གཙོ་བོ་ར་འདི་ཁོང་གི་གེ་ཛ་ལུ་བརྟེན་མས་ཟེར་ཞུ་ནི་སྦེ་ཨིན་ལགས། ཏེ་གེ་ཛ་གིས་སྦེ་ཁོང་ར་གི་ད་ཁོང་ར་གི་ཨ་ནི་ཁོང་ར་གི་ཐོན་ཁུངས་ལས་འབད་རུང་ཡང་གེ་ཛ་ཤུགས་འདུག་ལགས། དེ་ལས་གཅིག་འདི་ཀེ་བ་གི་ནང་ལུ་ཡང་ཁོང་ཤུགས་བཏོན་མས་ཟེར་ཞུ་ནི་སྦེ་ཨིན་ལགས། ཀེ་བ་དང་གེ་ཛ་ནང་ཤུགས་བཏོན་མས་ལགས། དེ་འབདཝ་ད་ཀེ་བ་དང་གེ་ཛ་གི་ཤུགས་བཏོན་མས་ཟེརཝ་ད་དེ་ལུ་ཡང་ད་ཁོང་ལུ་ཡང་དཀའ་ངལ་ལེ་ཤ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་ལས་འབད་བ་ཅིན་ཧེ་མ་གི་འདི་ད་གེ་ཛ་གི་སོན་རེ་འབད་རུང་ཡང་ད་ཧེ་མ་གི་འདི་ད་ལྟོ་ས་ད་གནས་སྟངས་འདི་ཚུ་འགྱུར་ཏེ་ར་འགྱོཝ་མས་ལགས། ཏེ་ཨ་ནི་འབད་ནི་དེ་གིས་ད་གེ་ཛ་གི་ཡང་ད་ཁོང་གིས་ཡང་མ་ད་སོ་ནམ་པ་འདི་ཚུ་གིས་ཡང་ད་གཞུང་ལས་ཁོང་གེ་ཛ་གི་ད་སྤུས་ཚད་དང་ལྡན་པའི་ལེགས་ཤོམ་སྦེ་གེ་ཛ་གི་ད་ང་བཅས་ཞུཝ་མས་སྨོ་ལགས། ཧའི་བྲིཌ་ཟེར། ཨ་ནི་བཟུམ་གྱི་སོན་རེ་མེད་ག་ཟེར་ང་ལུ་དེ་བཟུམ་སྦེ་འོང་མས་ལགས། ཏེ་ག་ཅི་སྦེ་ཟེར་བ་ཅིན་ཧེ་མ་གི་གེ་ཛ་གི་འབད་བ་ཅིན་འདི་ད་ལྟོ་ད་ཆརཔ་ཨ་ཙི་ཤུགས་སྦེ་ར་རྐྱབ་པ་ཅིན་ཡང་རླུང་མ་ཤུགས་སྦེ་ར་ཕུ་བ་ཅིན་འདི་ཏེ་ཚར་གཅིག་གུ་ར་ཁོང་གི་ད་ལོ་ཐོག་འདི་ལོ་གཅིག་གི་ལོ་ཐོག་འདི་ད་འདི་ནང་ར་བཟོ་མས་ཟེར་མས་ལགས། ཏེ་ཐོན་ཁུངས་ག་ནི་ཡང་ཐོབ་མ་ཚུགས་པར་ཏེ་ཨ་ནི་གི་ཁོང་གི་སྤུས་ཚད་དང་ལྡན་པའི་འདི་ཨ་ནི་ནང་ཁོང་གིས་ཨ་ཙི་ཅིག་དཀའ་ངལ་འདུག་ཟེར་ཞུ་ནི་སྦེ་ཨིན་ལགས། དེ་ལས་དངུལ་ཐོག་གི་རིགས་ཀྱི་སྐོར་ལས་མིན་འདུག་ག་ལགས། དངུལ་ཐོག་གི་འདི་ནང་སྤྲོ་བ་བསྐྱེད་མི་མིན་འདུག་ག་ལགས། དངུལ་ཐོག་གི་ཟེར་ཏེ་ཁོང་གིས་སྤྲོ་བ་བསྐྱེད་ནི་གི་འདི་ཁོང་ར་གིས་ལམ་སྦེ་ཅིག་མཐོང་པ་ཅིན་འདི་ཨ་ནི་སྦེ་འདུག་ལགས། དེ་འབདཝ་ད་ང་གིས་འདི་ད་ལྟོ་ཁོང་ར་གི་ལེ་ཤ་ར་ཁོང་ར་གི་ལོ་ཐོག་འདི་ཁོང་ར་གི་ཁོང་ར་རྐྱངམ་ཅིག་ལམ་སྦེ་མེན་པར་ད་ཁོང་ར་གི་ཨ་ནི་ཚོང་འབྲེལ་དང་འབྲེལ་བའི་གི་ད་ཐོན་ཚུགས་པ་ཅིན་ཐོན་ཁུངས་འདི་ཐོན་ཚུགས་པ་ཅིན་ཏེ་ང་གིས་འདི་དེ་བཟུམ་ལུ་ཁོང་ལུ་ཨ་ནི་སྦེ་རྒྱབ་སྐྱོར་གྱི་ཨ་ནི་སྦེ་འབད་དོ་ཟེར་ཞུ་ནི་སྦེ་ཨིན་ལགས། ལགས། ཁྲི་འཛིན་ཏེ་ཅིག་ང་ད་ཅི་ཞུ་དོ་བཟུམ་སྦེ་རོགས་སོ་ནམ་རྒྱ་སྐྱེད་འགོ་དཔོན་ནང་བསྐོ་བཞག་འབད་དེ་གིས་སྦེ་ཟླཝ་གསུམ་བཞི་དེ་ཅིག་ལས་མ་འགྱོ་ཟེརཝ་ད་ལུ་དེ་ལྟ་བུ་ནཱ་བུ་ས་གནས་ནང་བཞུགས་མི་ནཱ་འབད་འབད་ཏེ་བདག་སྐྱོང་གི་ཆ་རྐྱེན་ཏེ་ནཱ་ཁྲི་འཛིན་ཅིག་སྦེ་ཕྱག་ཞུ་འབདཝ་ད་ལུ་མི་སེར་ཚུ་ལུ་ལགས་ད་སོ་ནམ་དང་འབྲེལ་བའི་གི་དཀའ་ངལ་ཡང་ན་དངུལ་ཐོག་གི་རིགས་འདི་ནང་ལུ་མི་སེར་ཚུ་གིས་ད་མ་པ་ར་ལག་ལེན་འཐབ་ནི་མེདཔ་བཟུམ་སྦེ་ད་འབྲུ་སྣ་ད་ཅིག་ཀེ་བ་ད་ཅིག་གེ་ཛ་གཉིས་ལུ་རྐྱངམ་ཅིག་གཙོ་བཏོན་དོ་བཟུམ་སྦེ་གི་ཚོར་སྣང་དེ་སྦེ་ར་བྱུང་འདུག། ཨ་ག་དེ་སྦེ་སྨོ་ལགས། ལགས་བཀའ་དྲིན་ཆེ་ལགས། མ་པ་ང་ར་སོ་ནམ་རྒྱ་སྐྱེད་འགོ་དཔོན་གྱིས་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱི་ནཱ་ད་ལྟོ་སོ་ནམ་ནང་ལུ་ང་བཅས་མི་སེར་འདི་ཚུ་གིས་བརྩོན་ཤུགས་མ་བསྐྱེདཔ་མེན། ཏེ་ང་བཅས་རྒེད་འོག་བདག་སྐྱོང་ཁ་ཐུག་ལས་ཡང་ང་བཅས་ཀྱིས་སོ་ནམ་ལུ་བརྩོན་ཤུགས་མ་བསྐྱེདཔ་མེན་ཟེར་ཞུ་ནི་ལགས། ད་དུས་ཅི་གི་ལོ་ནང་ལུ་ང་བཅས་ཀྱི་འཆར་དངུལ་འབད་བ་ཅིན་གཞུང་གིས་ས་ཡ་22ལྷག་ཙམ་ཅིག་གནང་ཡི་ཟེར་ཞུ་ནི་ལགས། དེ་ལུ་ང་བཅས་ཀྱིས་བརྒྱ་ཆ་40དེ་ཅིག་ང་བཅས་ཀྱིས་སོ་ནམ་ནང་ལུ་བཏང་ཡི་ཟེར་ཞུ་ནི་ལགས། སོ་ནམ་ནང་ལུ་བཏང་སྦེ་ང་བཅས་ཀྱིས་མི་སེར་སོ་ནམ་པ་འདི་ཚུ་ཡར་རྒྱས་གཏང་ནི་གི་དོན་ལས་ང་བཅས་ཀྱིས་འབད་ཡི་ཟེར་ཞུ་ནི། ད་ཨིན་དེ་འབད་ས་ཅིག་རུང་ང་བཅས་ཀྱིས་ད་ཅི་སོ་ནམ་རྒྱ་སྐྱེད་འགོ་དཔོན་ཞུ་དོ་བཟུམ་སྦེ་ང་བཅས་ཀྱིས་ལཱ་ག་དེམ་ཅིག་འབད་རུང་ན་ལྟས་ངན་རྐྱེན་ངན་འདི་ཚུ་ཨ་ནེམ་ཅིག་གནས་ཡུམ་འདི་ཚུ་འོངམ་ད་ལུ་ཏེ་སྟབས་མ་བདེཝ་རེ་ཐོན་ཨ་ནི་སྦེ་འབད་འགྱོཝ་མས་ཟེར་ཞུ་ནི་ལགས། ཨིན་རུང་ང་བཅས་ཀྱིས་དངུལ་ཐོག་གི་ལཱ་ནང་ལུ་ང་བཅས་ཀྱིས་བརྩོན་ཤུགས་བསྐྱེད་དོ་ལགས། བསྐྱེད་ནི་འདི་ང་བཅས་མི་སེར་འདི་ཚུ་གིས། ཨིན་རུང་ད་ང་ར་ གི་ཡོན་ཏན་ལྡན་བཟུམ་ཅིག་འབད་བ་ཅིན་ལགས་ང་བཅས་ནཱ་ལུ་གནས་ཐོག་གི་ལཱ་འབད་རུང་འབད་དེ་འབད་ས་ཅིག་རུང་ཏེ་ང་བཅས་ནཱ་ལུ་ཏེ་ཚོང་འབྲེལ་འཐབ་ནི་གི་ཨ་ཙི་ཙི་གོ་སྐབས་ཉུང་སུ་ཅིག་ལགས། ཏེ་ང་བཅས་ཀྱི་ཁྲོམ་ཅིག་མེད་པ་ཅིན་ཏེ་ང་བཅས་ཀྱིས་ཚོང་འབྲེལ་འབད་ནི་གི་ཨ་ཙི་ཙི་གོ་སྐབས་ཉུང་སུ་ཅིག་སྦེ་འབད་ནི་དེ་གིས་སྟབས་མ་བདེཝ་ཐོན་མི་འདི་ར་ཨ་ནི་གིས་ཨིན་པས་ཟེར་མནོ་སྟེ། ད་དཔེར་ན་འབད་བ་ཅིན་ང་བཅས་ཀྱིས་རྒེད་འོག་ལས་ཕར་འགྱོ་དོ་ལགས་ང་ར། ད་སྤྱི་འོག་ལས་ཕར་འགྱོ་སྟེ་ག་དེ་སྦེ་མི་སེར་ལུ་ཞུ་དོ་ག་ཟེར་དོ། ཨིན་ཅི་མིན་ཅི་ར་ད་ཞག་ང་སོ་ནམ་འགོ་དཔོན་སྨོ་མེན་ཧེ་མ་གི་སོ་ནམ་འགོ་དཔོན་ང་བཅས་ང་དང་ཚོགས་པ་ང་བཅས་དག་པ་ཅིག་ཨི་སྒོ་ལས་ཕར་འགྱོ་ཡི་ཟེར། འགྱོ་དེ་འགྱོཝ་ད་ལུ་ང་ར་ག་དེ་སྦེ་ཞུ་ཡི་ག་ཟེར་དོ། མི་སེར་འདི་ཚུ་ཨིན་ཅི་མིན་ཅི་རང་གི་དུམ་རེ་ཅིག་དགོ་རང་དགོ་ཟེར་མི་ལ་ལུ་ཅིག་འདུག་པ་ལགས། ད་ཚེ་ཚད་ཅིག་འབད་རུང་ཕར་ཚོང་ཁང་ནང་ལས་ཉོ་སྟེ་བཟའ་སྡོད་མི། ད་ཨིན་ཅི་མིན་ཅི་རང་གིས་རང་བཟའ་ལང་མི་འདི་རང་གིས་ར་འབད་དགོ་ཟེར་ང་ར་དེ་སྦེ་ཕར་ལུ་ཞུ་སྟེ་ཡོད་ཟེར་ཞུ་ནི་ལགས། ད་ང་བཅས་རྒེད་འོག་ཁ་ཐུག་ལས་ད་ཅི་ད་སོ་ནམ་འགོ་དཔོན་ནཱ་གསརཔ་ཨིན་ཟེར་ང་བཅས་ཀྱིས་དེ་སྦེ་ར་མོ་གིས་མི་ཤེས་པས་ཟེར་ད་ལྟོ་ཚུན་ཚོད་མ་ཞུ་ཟེར་ཞུ་ནི་ལགས། ནཱ་ཕར་རྫོང་ཁག་ལུ་ཉིནམ་གཅིག་གཉིས་ཅིག་ཙམ་ཅིག་བཞུགས་སྦེ་དེ་འཕྲལ་ལས་ནཱ་བྱོན། ནཱ་བྱོན་ཞིནམ་ལས་ང་ར་གཅིག་ཁར་ཕྱད། ཏེ་མོ་ནཱ་བྱོན་མི་ནམ་དེ་ར་དེ་སྦེ་ཞུ་ཡི་ལགས། ང་བཅས་ཀླུ་མང་རྒེད་འོག་འདི་ད་ཨ་ཙི་ཅིག་ཡར་རྒྱས་མ་འགྱོ་བའི་རྒེད་འོག་ཅིག་ཨིན་ཟེར། ད་མོ་ཁྱེད་ར་འབད་རུང་ཨ་ཙི་ཅིག་ང་ལུ་རྒྱབ་སྐྱོར་མི་སེར་ལུ་རྒྱབ་སྐྱོར་ཏེ་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་ད་མི་སེར་ལུ་བརྩོན་ཤུགས་ང་བཅས་ཀླུ་མང་རྒེད་འོག་ལུ་ཚོང་འདི་ཚོགས་ལགས། ད་ང་བཅས་མི་སེར་འདི་ཚུ་ལུ་འབྲུ་སྣ་དགུ་ཆ་མཉམ་ཚང་བའི་གི་རྒེད་འོག་ཅིག་ཨིན་ལགས། ད་ནཱ་ལུ་ང་བཅས་ཀྱིས་ད་ལྟོ་ཚུན་ཚོད་ཀྱི་བར་ན་ལུ་ད་དུས་ཚོད་ཡང་ད་ཧེ་མ་གི་གཞུང་གིས་མ་འབདཝ་ཟེར་མེད། ཧེ་མ་གཞུང་གིས་ནཱ་ལེ་ཤ་འབད་ནུག་ལགས། ད་ཨིན་དེ་འབད་ས་རུང་ང་བཅས་ཀྱི་སོ་ནམ་པ་འདི་ཚུ་ང་བཅས་ཀྱི་གཡུས་སྒོ་གི་ཕམ་སྤུན་ཆ་འདི་ཚུ་ཨ་ཙི་ཅིག་ད་དྲན་པ་ཅིག་མིན་འདུག་ལགས། ད་དྲན་པ་མེད་མི་འདི་ང་བཅས་ཀྱིས་དྲན་པ་བཙུགས་དགོ་པས་ཟེར་ཕར་ལུ་འགྱོ་བའི་ནམ་དེ་ལུ་ཏེ་ད་ཁོ་ར་ལཱ་འབད་བའི་ནམ་དེ་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ད་ལྟས་ངན་ཆུ་རུད་ཨ་ནི་སྦེ་འོངམ་སྦེ་རླུང་མ་འོངམ་སྦེ་བརྡབ་བཏངམ་ད་ལུ་ད་ཁོ་ར་ལཱ་འབད་ནི་སྤྲོ་བ་ཡོད་སུ་ཅིག་འགྱོ། ཏེ་ཨ་ཙི་ཐོན་ཁུངས་ཡོད་མི་འདི་བཙོང་བར་འགྱོཝ་ད་ལུ་ཁེ་སང་ཅིག་མ་ཐོབ། ཏེ་ཨ་ནཱ་ལུ་སྤྲོ་བ་ཅིག་ད་མ་ཡོད་སུ་ཅིག་འགྱོ་མི་ཟེར་ཞུ་ནི་ལགས། ད་གོ་སྐབས་ཐོབ་ད་ང་གིས་འཕྲོ་མཐུད་སྦེ་ཞུ་དགོ་པས་ལགས། ཏེ་བདག་སྐྱོང་འགོ་དཔོན་གྱི་སྐོར་ལས་ད་ཅི་བདག་སྐྱོང་ལུ་ད་མི་སེར་ལ་ལུ་གིས་ཞུཝ་ཨིན་པས། བདག་སྐྱོང་འདི་ཡོདཔ་མེདཔ་ཅོག་ར་འཐད་ཟེར། མེད་རུང་བཏུབ་པས་ཡོད་རུང་བཏུབ་པས་ཟེར་མི་མས། ཏེ་ངེའི་ཁ་ཐུག་ལས་ཏེ་གསོལ་འདེབས་བཟུམ་ཅིག་ཨིན་ལགས། འབྲུག་རྒྱལ་ཁབ་མི་སེར་ཡོངས་ལུ་ལགས། ད་ག་དེ་སྦེ་སྨོ་ཟེར་ཏེ་བདག་སྐྱོང་འགོ་དཔོན་འདི་ཏེ་ང་བཅས་མ་པ་ནཱ་གི་ད་ཅི་བདག་སྐྱོང་འགོ་དཔོན་ལུ་དྲི་བ་ཡང་བཀོད་གནང་སྟེ་ཏེ་བཙག་འཐུ་ལས་གྲུབ་མི་མི་འདི་ཚུ་ཡོན་ཏན་མེདཔ་བཟུམ་སྦེ་མཁས་ཤོས་མེདཔ་བཟུམ་སྦེ་ཏེ་ག་ནི་ཡང་མ་ཤེསཔ་བཟུམ་སྦེ་ཏེ་རྩ་དང་པོ་ལས་ར་མེད། མཁས་ཤོས་ཡོད་ལགས། ས་གནས་གཞུང་ལུ་བཙག་འཐུ་གྲུབ་མི་གི་མི་འདི་མཁས་ཤོས་ག་ཏེ་ལས་ཡོད་སྨོ་ཟེར་བ་ཅིན་ང་བཅས་ཀྱི་མི་སེར་གྱི་དཀའ་ངལ་ལུ་མཁས་ཤོས་ཡོད་ལགས། མི་སེར་ལུ་དཀའ་ངལ་དེ་ཨིན་པས། ད་གཡུས་སྒོ་ལུ་སྟབས་མ་བདེཝ་དེ་ཨིན་པས་དཀའ་ངལ་ཨིན་ལགས། དེ་འབདཝ་ད་ང་བཅས་ཀྱིས་འཆར་གཞི་བརྩམ་ཐངས་ལགས། ཤོག་ཀུ་ནང་ལཱ་འབད་མི་གི་མཁས་ཤོས་འདི་ང་བཅས་ལུ་མེན་ཟེར་ཞུ་ནི་ལགས། ཞུ་ནི་ལགས། ཕྲང་སྟེ་ར་འབད་བ་ཞུ་བ་ཅིན་ལགས། ང་བཅས་ག་དེམ་ཅིག་ང་བཅས་ཀྱི་ཁ་ཐུག་ལས་ཡོན་ཏན་འབྲི་ལྷག་ཤེས་ཡོན་ག་དེམ་ཅིག་ཡོད་རུང་ཁ་སླབ་ཐངས་ག་དེམ་ཅིག་ཡོད་རུང་ང་བཅས་ཀྱིས་ཤོག་ཀུ་ག་དེ་སྦེ་བཙུགས་ནི་ཨིན་ན། འཆར་གཞི་བགོ་བཀྲམ་ག་དེ་སྦེ་འཆར་དངུལ་བགོ་བཀྲམ་ག་དེ་སྦེ་འབད་ནི་ཨིན་ན། ཏེ་ང་བཅས་ཀྱིས་གཙོ་རིམ་ག་དེ་སྦེ་བརྩམ་ནི་ཨིན་ན། ཨ་ནི་འདི་ང་བཅས་ཀྱི་བདག་སྐྱོང་གིས་རྒྱབ་སྐྱོར་གནང་དོ་ཟེར་ཞུ་ནི་ལགས། ཏེ་དམངས་མི་གིས་ད་དམངས་མི་ནཱ་ཞུ་བའི་ནམ་དེ་ལུ་ད་འཆར་གཞི་ནང་ལུ་ད་བདག་སྐྱོང་གི་ཚབ་མ་འདི་དམངས་མི་གིས་འབད་གནང་དགོཔ་བཟུམ་སྦེ་ཨིན་པས། ད་ཨིན་དེ་འབད་རུང་ང་བཅས་ཀྱི་མི་སྟོབས་མེད་ལགས། ཕྲང་སྟེ་ར་ཞུ་གེ་ལགས། བདག་སྐྱོང་གིས་ཕྱག་ལཱ་ག་དེམ་ཅིག་གནང་དོ་ཟེར་ཞུ་བ་ཅིན་ལགས། བདག་སྐྱོང་འགོ་དཔོན་གྱིས་ད་ང་བཅས་ཀྱི་འཆར་གཞི་ཡང་བདག་སྐྱོང་གིས་བརྩམ་དོ། ཏེ་ང་བཅས་ཀྱི་ཐ་ན་ང་བཅས་ཀྱི་ཉིན་ལྟར་གྱི་ཨེ་ཊེན་ཌེནསི་ཟེར་སླབ་མི་ལགས། ང་བཅས་ཀྱི་ཨིང་སྐད་ལས་འབད་བ་ཅིན་ཨ་ནི་ཡང་བདག་སྐྱོང་གིས་ལག་ལེན་མཛད་དོ་ལགས། ད་དཔེར་ན་ང་བཅས་ཀྱི་ཏེ་ཁྱིམ་གཅིག་ནང་བ་དྲུག་ང་བཅས་རྒེད་འོག་བདག་སྐྱོང་རྒཔོ་གིས་ཕྱག་རྟགས་བཀོད་ནི་ཅིག་ར་ཨིན་པས་ལགས། སའིན་རྐྱབ་ནི་ཅིག་ར་ཨིན་པས། དེ་ལུ་ང་བཅས་ཀྱིས་ཤོག་ཀུ་ཕར་བཀོད་དགོ་པས་ལགས། ཨ་ནཱ་ལུ་ད་རེས་ལས་ཁྱིམ་རྐྱབ་ཆོག་ཟེར་མི་ཅིག། དེ་ལས་གཞན་མི་ནང་བ་ཅིག་ལོན་ཅིག་ཞུ་ག་ཅི་ཕོརམ་ཅིག་བཟོ་སྟེ་འབད་རུང་ང་བཅས་བདག་སྐྱོང་གི་ཁ་ཐུག་ལས་ར་ང་བཅས་ལུ་ཊེ་བཱལ་ཐོག་ཁ་ལུ་བཀོད་མི་འདི་ད་ཅི་ང་བཅས་བཀའ་དྲིན་ཆེ་ཤོས་ར་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་མ་ཚུགས་ཏེ་འབད་རུང་ང་བཅས་ཀྱིས་ཕྱག་ཞུ་ནི་གི་གོ་སྐབས་བཟང་པོ་ཐོབ་མི་འདི་ང་བཅས་ཀྱི་བདག་སྐྱོང་འགོ་དཔོན་ར་འདི་ར་ཨིན་ཟེར་ཞུ་ནི། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། རྒྱབ་སྣོན་གནང་རྒྱབ་སྐྱོར་གནང་མི་འདི་ལུ་བཀའ་དྲིན་ཆེ། ད་ད་ལྟོ་གི་ད་མཇུག་ར་ང་བདག་སྐྱོང་ལུ་འཕྲོ་མཐུད་དེ་ཞུ་གེ་ལགས། ཅིག་ཨ་ནི་ད་སོ་ནམ་གྱི་ཐོན་སྐྱེད་ཀྱི་རིགས་ཟེརཝ་ད་ལུ་ད་མི་སེར་ལུ་རྒྱབ་སྐྱོར་ཟེར་རུང་ད་ཞབས་ཏོག་ཟེར་རུང་ལམ་སྟོན་ཟེར་རུང་ད་རུང་བདག་སྐྱོང་ལུ་འགན་ཁུར་ཕོག་དོ་བཟུམ་སྦེ་ར་ཚོརཝ་མས། ཨ་ནི་འབདཝ་ད་མང་ཆེ་བ་ཅིག་གིས་ཨ་ནི་སོ་ནམ་ཐོན་སྐྱེད་འདི་ཚུ་ཚོང་འབྲེལ་གྱི་ནང་ལུ་སྟབས་མ་བདེཝ་གིས་ཏེ་ལེ་ཤ་ཐོནམ་མས་པ་ལགས། ག་དེ་སྦེ་ཨ་ནི་ཚུ་ད་བདག་སྐྱོང་གི་ཁ་ཐུག་ལས་སྦེ་བདེ་སྒྲིག་ལམ་སྟོན་བསྟུན་གྲོས་འབད་དེ་གིས་སྦེ་ཏེ་གཞུང་ལུ་ཏེ་ག་དེ་སྦེ་སྙན་ཞུ་ཚུ་ཕུལ་ཏེ་གིས་སྦེ་ཏེ་རྒྱབ་སྐྱོར་འབད་དོ་ག་ཟེར་མི་ཅིག། ད་ད་ཅི་ལས་ར་སོ་ནམ་གྱི་སྐོར་ལས་ཞུ་དོ་ཅིག་འབད་བ་ཅིན་ལགས་ང་རའི་ཁ་ཐུག་ལས་ད་འདི་ནང་ལུ་ང་བཅས་རྒེད་འོག་གི་ཁ་ཐུག་ལས་ད་འཆར་གཞི་འདི་ཚུ་ག་ར་གཙོ་རིམ་སྒྲིག། འདི་ནང་ལུ་ད་ཅི་ལས་ནཱ་རྒཔོ་གི་ཁ་ཐུག་ལས་ཞུ་དེས་ལགས། ད་ང་བཅས་དུས་ཅི་གི་ཚ་ལོ་གི་ནང་ལས་ཏེ་མ་དངུལ་བརྒྱ་ཆ་40་དེ་ཅིག་ཏེ་ང་བཅས་སོ་ནམ་གྱི་ནང་ལུ་ང་བཅས་ཀྱིས་ད་འགྲོ་སོང་བཏང་ཡི་ཟེར་ཏེ་ཐད་རི་བ་རི་བདེན་ཞུ་ནི་སྦེ་ཨིན་ལགས། ང་བཅས་ད་ས་ཡ་8་དེ་ཅིག་ཏེ་ང་བཅས་སོ་ནམ་གྱི་ནང་ལུ་ཏེ་འགྲོ་སོང་བཏང་ཡི་ལགས། འདི་ནང་ལས་ཏེ་གཙོ་བོ་ར་ང་བཅས་ལས་སྣ་འདི་ཚུ་ཏེ་ ཏེ་སོ་ནམ་ཞིང་ལམ་ཉམས་བཅོས་འབད་ནི་གི་འདི་ཚུ་དེ་ལས་སོ་ནམ་ཞིང་ལམ་གསརཔ་བཟོ་སྐྲུན་འདི་ཚུ་འབད་ར་ང་བཅས་ཨ་ནི་བྱེ་མའི་སོ་ནམ་དང་འབྲེལ་བའི་གི་ད་སོན་དང་དེ་ལས་ལྕངམ་འདི་ཚུ་མཁོ་སྤྲོད་འབད་སྦེ་བཀྲམ་སྤེལ་འབད་ནི་གི་དོན་ལུ་ཨིན་ལགས། ཏེ་ཨ་ནི་འདི་ཚུ་ག་ར་ང་བཅས་ད་རྒེད་འོག་གི་ཁ་ཐུག་ལས་སྦེ་གཙོ་རིམ་སྒྲིག། ང་བཅས་མི་སེར་ལུ་ཏེ་གཙོ་བོ་ར་ད་ང་བཅས་ད་གཡུས་སྒོ་ལས་གྲོང་གསེབ་ནང་ལས་ཕར་སྡོད་མི་མི་འབད་ནི་འདི་གིས་ད་ཁོང་འདི་ཚུ་ད་གཙོ་བོ་འདི་ད་འཚོ་བའི་མཐུན་རྐྱེན་འདི་ད་སོ་ནམ་ལུ་ར་ཨ་ནི་རག་ལས་དགོ་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ཁོང་མི་སེར་གྱི་ཁ་ཐུག་ལས་ད་མ་འབདཝ་འདི་མེན་པས་ལགས། ཏེ་ད་ཁོང་གི་ཁ་ཐུག་ལས་ད་གཙོ་བོ་ར་ད་སོ་ནམ་གྱི་མཐུན་རྐྱེན་ད་ལྟོ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཏེ་མ་ཐོན་མི་འདི་ད་ང་རའི་ཁ་ཐུག་ལས་ཞུ་དགོཔ་ཅིག་འབད་བ་ཅིན་ལགས། ཏེ་གཅིག་འདི་ད་རོགས་ས་གནམ་མེད་ས་མེད་རྒྱས་པ་ཡོད། ཏེ་ས་བཅུད་མེད་ནི་འདི་གིས་ད་འདི་གིས་ཨ་ཙི་མཐུན་རྐྱེན་གནམ་མེད་ས་མེད་ཐོན་མི་ཚུགས་པས་ལགས། ཏེ་ད་སོ་སོ་འབད་བ་ཅིན་ང་བཅས་ད་རི་དྭགས་ཀྱི་སེམས་ཅན་འདི་ཚུ་གིས་ལགས། ད་ཨ་ནི་འདི་ཚུ་ཡང་གནོད་པ་རྐྱབ། ད་རང་གི་ཨ་ནི་ག་ཅི་ལོ་ད་ས་ཞིང་གི་སྦོ་ལོགས་ཁ་ལས་ཕར་ག་ར་ཚལ་མ་འགྱོ་ཨ་ནི་བཟུམ་སྦེ་འབདཝ་ད་ལུ་འདི་གིས་སྟབས་མ་བདེཝ་འདུག་ལགས། ཨིན་རུང་ད་ད་ལྟོ་གི་གནས་སྟངས་ནང་ལུ་ལགས། ཁོང་ཐོན་མི་འདི་ཚུ་གིས་འདི་ད་ཚོང་འབྲེལ་འཐབ་ནི་གི་ཐད་ཁར་འབདཝ་ད་ལུ་ད་ང་བཅས་རྒེད་འོག་གི་ཁ་ཐུག་ལས་ད་ཁོང་ཡང་སོ་ནམ་ལྷན་ཁག་གི་ད་རེམ་ཀོ་གི་ཡིག་ཚང་དང་གཅིག་ཁར་ང་བཅས་འབྲེལ་བ་འཐབ། དེ་ལས་ང་བཅས་ཀྱིས་ད་རོགས་སྐུལ་གྱི་སི་ཀུལ་ཕི་ཌིང་པོ་རོ་གརམ་ཟེར་ཁོང་ཡང་ཨ་ལོ་འདི་ཚུ་ལུ་ཏེ་བཟའ་འཐུང་གི་རིགས་ང་བཅས་ནཱ་ས་གནས་ནང་ལས་ཐོབ་མི་གི་བཟའ་འཐུང་གི་རིགས་འདི་ཚུ་ད་རོགས་སོ་ནམ་པ་གི་ཁོང་ཨ་ནི་སྡེ་ཚན་ཅིག་བཟོ་སྦེ་ལགས། བེ་ཇི་ཊེ་བཱལ་གུ་རུབ་ཟེར་སོ་ནམ་ཨ་ནི་ཚོད་བསྲེ་གི་སྡེ་ཚན་ཅིག་བཟོ་སྦེ་ད་ཁོང་ད་ཚོད་བསྲེ་གི་སྡེ་ཚན་དང་དེ་ལས་ང་བཅས་སི་ཀུལ་དང་གཅིག་ཁར་ཁོང་གད་སྙིགས་དང་འདི་ཚུ་བཟོ་བྱིན། དེ་ལས་ཁོང་འདི་ཚུ་གིས་ར་ད་ལོ་གཅིག་འདི་ད་ཁོང་ནཱ་སློབ་གྲྭ་ནང་ལུ་འདི་ད་ཁོང་སོ་ནམ་པ་འདི་ཚུ་གིས་ར་ད་ཕྱི་ཁ་ལས་ད་ཨ་ནི་ཚོང་འབྲེལ་འཐབ་སྦེ་མེན་པར་ཁོ་ར་ནཱ་ལས་ར་ཏེ་ལཱ་འབད་དེ་ཐོན་ཁུངས་འདི་ཚུ་ནཱ་ལས་ར་ཁོང་གིས་བཏོན་སྦེ་ད་སི་ཀུལ་ནང་ལུ་བཀྲམ་སྤེལ་འབད་ནི་གི་ཨ་ནི་འདི་ཚུ་ང་བཅས་ད་རྒེད་འོག་ད་རོགས་ཡང་སོ་ནམ་གྱི་ཁ་ཐུག་ལས་སྦེ་ང་བཅས་ཀྱིས་ད་འགོ་འདྲེན་འཐབ་སྟེ་ཡོད་ཟེར་ཞུ་ནི་སྦེ་ལགས། ཏེ་མ་འོངས་པ་ནང་ལུ་ཡང་ང་བཅས་ཀྱིས་ད་ཨ་ནི་བཟུམ་སྦེ་ར་ལེགས་ཤོམ་སྦེ་ཁོང་མི་སེར་འདི་ཚུ་གི་ཁ་ཐུག་ལས་ཐོན་ཁུངས་འདི་ཚུ་འབོར་ཆེ་ཏོག་ཏོ་སྦེ་བཏོན། ཏེ་ང་བཅས་རྒེད་འོག་གི་ཁ་ཐུག་ལས་ལེགས་ཤོམ་སྦེ་ར་ཏེ་རོགས་གཞུང་ལྟེ་བ་དང་གཅིག་ཁར་ཏེ་ལེགས་ཤོམ་སྦེ་ཏེ་ད་ཡར་དང་གཅིག་ཁར་འབྲེལ་བ་འཐབ་སྦེ་ད་ཚོང་འབྲེལ་འཐབ་ས་གི་ས་གོ་ལེགས་ཤོམ་སྦེ་ངོས་འཛིན་འབད་སྦེ་ཏེ་ཡང་ཅིན་འབདན་ང་བཅས་ད་ནུབ་ཕྱོགས་ཁ་ཐུག་ལུ་ཏེ་ཕར་ཁོང་མི་རློབས་ཨ་ཙི་གྱངས་ཁ་མངམ་ཡོད་ས་ལུ་ཏེ་བཀྲམ་སྤེལ་འབད་ནི་གི་ཨ་ནི་འདི་ཚུ་ཡང་ང་བཅས་ཀྱིས་ད་གོ་སྐབས་འདི་ཚུ་ད་ཨ་ནི་ག་ཅི་ལོ་ལགས་ད་ལེན་ནི་གི་ཏེ་འོས་འབབ་འདུག་ཟེར་ཞུ་ནི་སྦེ་ཨིན་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། བདག་སྐྱོང་ཁ་ཐུག་ལས་མ་བཏུབ་བཏུབ་སྦེ་ར་ཧིང་སངས་ས་སྦེ་ར་གསུང་གནང་སྟེ་ཞུ་གནང་ཡི། བཀའ་དྲིན་ཆེ། ལགས་ད་ཁྲི་འཛིན་མཐའ་མ་གནམ་མེད་ས་མེད་དུས་ཚོད་མི་ཐོབ་པས། ད་ཐད་ཀར་ཁྲི་འཛིན་ལུ་ཞུ་བ་ཅིན་ད་ནཱ་ལུ་མང་རྒེད་འོག་ནང་ལུ་ད་དཀའ་ངལ་ཐད་ཀར་དུ་ད་བུ་གི་གཙོ་རིམ་འདི་སྒྲིག་རྩིས་ལོ་གི་འདི་ནང་ལུ་གཙོ་རིམ་ཚུ་སྒྲིག་འབདཝ་ད་ལུ་ཐད་ཀར་མི་སེར་ལུ་དཀའ་ངལ་ག་ཅི་འདུག་ག་འདི་ཚུ་ཐད་ཀར་སེལ་དགོ་པའི་གི་དཀའ་ངལ་ཚུ་ག་ཅི་འདུག་ག་དེ་གི་ཏེ་ཐབས་ལམ་ཚུ་སྒྲིག་སྟེ་གི་སྦེ་ཏེ་ནམ་དེ་ཅིག་འབད་ཚུགས་ག་ཨ་ནི་ཅིག་ལགས། ང་བཅས་ཀླུ་མང་རྒེད་འོག་ལུ་ཀླུ་མང་རྒེད་འོག་ལུ་མེན་ད་ང་བཅས་རྒེད་འོག་205ལུ་ར་དེ་སྦེ་འོང་ཟེར་མནོཝ་མས་ལགས་ང་གིས། དཔེར་ན་འབད་བ་ཅིན་ང་བཅས་ས་གནས་གཞུང་གི་སྒྲིག་གཞི་བཅའ་ཡིག་བཅའ་ཁྲིམས་འདི་ཀི་དམ་ནང་ལུ་ཏེ་བྲིས་ཏེ་འདུག་ལགས། ས་གནས་གཞུང་གི་ཁྲི་འཛིན་རྒཔོ་ཨིན་པས་ལགས། རྒཔོ་གི་འགོ་འདྲེན་ཐོག་ལས་ཕྱག་ཞུ་དགོ་མི། ད་ཨ་ནཱ་ལུ་ཏེ་ང་བཅས་སྟབས་མ་བདེཝ་འདི་ར་ད་ང་བཅས་ཀྱིས་དཔེར་ན་འབད་བ་ཅིན་ད་ཅི་གོང་ལས་ཡང་ཞུ་ཡི་ལགས། ད་ང་བཅས་ཀྱིས་ས་གནས་གཞུང་གི་བཙག་འཐུ་གྲུབ་མི་འདི་ཚོགས་པ་འབད་རུང་འདྲ་རྒཔོ་འབད་རུང་འདྲ་དམངས་མི་འབད་རུང་ཏེ་ང་བཅས་ཀྱིས་འདི་འབད་ནི་ཟེར་སྦེ་འོང་མས་ལགས། ཏེ་ང་བཅས་ཀྱིས་འབད་ནི་ཟེར་འོངམ་ད་ལུ་ཨ་ཙི་ཅིག་འབདཝ་ད་ལུ་སྟབས་མ་བདེཝ་ཅིག། ཏེ་ང་བཅས་རྒེད་འོག་ནང་ལུ་འདི་ད་ང་བཅས་ཀྱིས་ཐད་རི་བ་རི་ཟླཝ་གཅིག་ལུ་འབད་ནི་ཟེར་སླབ་མི་ལཱ་འདི་ལོ་གཅིག་ལས་འབད་མི་ཚུགས་པས་ལགས་ཁྲིག་ཁྲི། དེ་ག་དེ་སྨོ་ཟེར་བ་ཅིན་འདི་ང་བཅས་ཀྱི་ད་མི་སྟོབས་འདི་གནམ་མེད་ས་མེད་དཀའ་ངལ་བྱུངམ་མས་ཟེར་ཞུ་ནི་ལགས། མི་སྟོབས་དཔེར་ན་འབད་བ་ཅིན་ང་བཅས་ཀྱི་ཏེ་ད་ཅི་གསུངས་ཏེ་ལགས་མི་ལ་ལུ་གིས་ཞུ་ཞུཝ་ཨིན་པས། ཏེ་བདག་སྐྱོང་འགོ་དཔོན་འདི་ནཱ་ལུ་ཞུ་རུང་མ་ཞུ་རུང་བཏུབ་པས་ཟེར་མི་ཅིག། ཏེ་འདི་འདི་མི་སེར་ལུ་འཛོལ་བ་ཅིག་ཨིན་ཟེར་ཞུ་ནི་ལགས། ང་རའི་ཁ་ཐུག་ལས་ལགས། དེ་ལུ་མི་སེར་འབད་རུང་ཨ་ཙི་ཅིག་ཐུགས་ལེགས་ཤོམ་སྦེ་མནོ་བསམ་དྲན་དགོ་པས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་བདག་སྐྱོང་འགོ་དཔོན་ཨིན་རུང་མེན་རུང་ད་འཆར་གཞི་ཁྲིག་ཁྲི་སྐབས་ལུ་བཟོ་རིག་གི་ལཱ་ཡང་ད་བདག་སྐྱོང་འགོ་དཔོན་གྱིས་གཟིགས་དགོ་པས། དངུལ་རྩིས་ཀྱི་ལཱ་ཡང་བདག་སྐྱོང་འགོ་དཔོན་གྱིས་གཟིགས་དགོ་པས་ཟེར་ལགས། ད་ཨ་ནཱ་ལུ་འདི་ང་བཅས་ཀྱི་ཀླུ་མང་རྒེད་འོག་ནང་ལུ་འདི་ང་བཅས་ཀྱི་བཙག་འཐུ་ལས་གྲུབ་མི་གི་མི་འདི་གིས་དཔེར་ན་ང་བཅས་ཀྱི་ད་མ་པ་རོགས་བཟུམ་སྦེ་གནམ་མེད་ས་མེད་གཞུང་བཟུམ་སྦེ་ང་བཅས་ཀྱིས་ད་ང་བཅས་ཀྱིས་ཁས་བླངས་གསལ་བསྒྲགས་འབད་དགོཔ་ཅིག་མིན་འདུག། ཨིན་དེ་འབད་ས་ཅིག་རུང་ང་བཅས་ཀྱིས་རང་གདོང་ཁར་ཐོནམ་ད་ལུ་ད་མི་སེར་ལུ་ཁས་བླངས་ཅིག་འབད་དགོ་པས་ལགས། ད་དཔེར་ན་འབད་བ་ཅིན་གནམ་ལོ་2016ལུ་ང་རྒཔོ་ནང་བཅའ་མར་གཏོགསཔ་ད་ལུ་ག་དེ་སྦེ་ཞུ་ཡི་ཟེར་འབད་བ་ཅིན་མི་སེར་ལུ་ཞུ་ཡི་ལགས་ང་གིས། ད་ག་དེ་སྦེ་ཞུ་ཡི་ཟེར་ད་དཀའ་ངལ་ཡོད་མི་འདི་ཚུ་ང་གིས་སེལ་ནི་ཟེར། ཏེ་སྟབས་མ་བདེཝ་འདི་ཚུ་ང་གིས་བལྟ་ནི་ཟེར། མི་སེར་ཉམ་ཆུང་འདི་ཚུ་ལུ་སྐྱིད་སྡུག་བལྟ་ནི་ཟེར་ང་གིས་ཞུ་ཡི་ལགས། དེ་འདི་ང་བཅས་ཀྱིས་ད་ལྟོ་ང་གིས་བརྒྱ་ཆ་ལས་འབད་བ་ཅིན་70དེ་ཅིག་ཙམ་ཅིག་གྲུབ་ཚུགས་ཡི་ཟེར་ཞུ་ནི་ལགས། ད་ཨ་ནི་བརྒྱ་ཆ་30མ་གྲུབ་མི་འདི་མི་སྟོབས་ཀྱི་དཀའ་ངལ་ལས་ཐོན་ཏེ་ལགས། མི་སྟོབས་ཀྱི་དཀའ་ངལ་ག་དེ་སྦེ་ཐོནམ་སྨོ་ཟེར་བ་ཅིན་དཔེར་ན་འབད་བ་ཅིན་ང་སོ་ནམ་ཞིང་ལམ་ཅིག་བཏོན་ནི་ཟེར་བ་ཅིན་ང་དང་གཅིག་ཁར་ཁྱད་ཆོས་མེད་ལགས། ཕྲང་སྟེ་ར་ཞུ། ང་རིག་པ་ཡོད་ལགས། ཕར་ལུ་ལཱ་འབད་ནི་ཡོད། མི་སེར་ལུ་ཞབས་ཏོག་ཞུ་ནི་ཡོད། དེ་འབདཝ་ད་ད་ཨ་ནཱ་ལུ་ཁྱད་ཆོས་འདི་ད་བཟོ་རིག་པ་འདི་ང་བཅས་རྒེད་འོག་ནང་ལུ་མེད་ཟེར་ཞུ་ནི་ལགས། ག་ར་གཞུང་ལྟེ་བ་ནང་ལུ་རྫོང་ཁག་ནང་ལུ་བཏབ་བཞག་སྟེ་གིས་ང་བཅས་ལུ་སྟབས་མ་བདེཝ་འདི་ར་འདི་ཨིན་ཟེར་ཞུ། དཔེར་ན་ས་ཡ་22དེ་ཅིག་ང་བཅས་རྒེད་འོག་ལུ་གནང་མས་ལགས་གཞུང་གིས། ད་ཀླུ་མང་རྒེད་འོག་ལུ་ས་ཡ་22དེ་ཅིག་ང་བཅས་ལུ་གནང་། ད་ ད་ས་ཡ་22ཁ་ལུ་ཨ་ནི་ལག་ལེན་འཐབ་མི་གི་དངུལ་རྩིས་འགོ་དཔོན་འདི་མིན་ན་མས་ཟེར་ཞུ་ནི་ལགས། ཨ་ནཱ་ལུ་སྟབས་མ་བདེཝ་ཅིག་ལགས། ཏེ་ང་བཅས་ཀྱིས་དཔེར་ཐ་ན་ང་བཅས་ཀྱིས་བིས་ཀུཊ་པར་ལེ་ཇི་ཅིག་ཉོ་སྟེ་རྒྱབ་འགྱོཝ་དང་འདྲ་འདྲ་ཨ་ནི་བིལ་འདི་འབག་སྟེ་ང་བཅས་དྲུང་ཁག་བདག་སྐྱོང་དང་རྫོང་ཁག་བདག་སྐྱོང་ལུ་འགྱོ་དགོ་པས་ཟེར་ཞུ་ནི་ལགས། ཨ་ནི་བིལ་འདི་པཱསི་འབད་བ་ལགས། ང་བཅས་ལུ་རྩིས་ཁྲ་གྲུབ་པ། ཨ་ནི་འབད་ནི་འདི་གིས་ང་བཅས་ཀྱི་སྟབས་མ་བདེཝ་འདི་ར་སྦོམ་ཤོས་ཨ་ནི་ལས་ཐོན་པས་ཟེར་ཞུ་ནི། ད་ང་བཅས་ཀྱིས་སྒྲུབ་མ་ཚུགས་ཟེར་མི་འདི་ར་ཏེ་ང་བཅས་ཀྱིས་ཧེ་ལགས་ང་བཅས་ཕྲང་སྟེ་ར་ཞུ་གེ་ལགས། མི་སེར་ལུ་ད་ཅི་གོང་དུ་བཟུམ་སྦེ་ང་བཅས་ཀྱིས་ག་དེ་སྦེ་ཞུ་ཡི་ག་ཟེར་མི་སེར་ལུ་འབད་དགོཔ་ལེ་ཤ་ཡོད་ལགས། ད་སོ་ནམ་གྱི་ཕྱག་ལཱ་ནང་གནངམ་ད་ལུ་ཨིན་ཅི་མིན་ཅི་ང་བཅས་ཀྱིས་སོ་ནམ་གྱི་ལཱ་འབད་དེ་རེ་ནཱ་ཐོན་གྲུབ་འབྲས་ཐོན་རན་ད་ལུ་ཏེ་རི་དྭགས་སེམས་ཅན་གྱིས་མེདཔ་བཏངམ་མས་ཟེར་ཨ་ནི་ཐབས་ལམ་མེདཔ་མེན་པས་ལགས། ཐབས་ལམ་འདུག་ལགས། ད་ང་ད་གློག་མེ་གི་རཝ་རྐྱབ་དགོཔ་ལེ་ཤ་འདུག་ལགས། ཨ་ནཱ་ལུ་འབད་ནི་ཟེར་བ་ཅིན་ང་བཅས་ཀྱིས་འབད་ནི་གི་ང་བཅས་རྒེད་འོག་བདག་སྐྱོང་ལུ་དབང་ཚད་ཡོད་རུང་འབདཝ་ད་ལུ་མི་བཏུབ། ད་སོ་ནམ་འགོ་དཔོན་ཕུད་རྡོག་གཅིག་ར་ཨིན་པས། ད་ང་བཅས་ནཱ་ལུ་མང་ལུ་འབད་བ་ཅིན་ས་ཆ་འབད་བ་ཅིན་ད་ཀི་ལོ་མི་ཊར་103དེ་ཅིག་སི་ཀོར་ཀི་ལོ་མི་ཊར་ཡོད་ཟེར་ཞུ་ནི་ལགས། ཨ་ནཱ་ལུ་སོ་ནམ་འགོ་དཔོན་གཅིག་གིས་ཁྱབ་ཚུགས་པ་ཡང་ལཱ་ཁག་བཏངམ་མས་ཟེར་ཞུ་ནི་ལགས། ཨ་ནཱ་ལུ་ང་བཅས་ཀྱིས་རྒྱབ་སྐྱོར་འབད་ཚོགས་པ་འདི་ཚུ་གིས་ད་ཅི་ང་ར་ཁྲི་འཛིན་འོགམ་གིས་ཡང་ཞུ་གནང་སྟེ་ཏེ་ང་བཅས་ཀྱི་ད་ལུ་མང་རྒེད་འོག་འདི་ད་གཡུས་ཚན་ཁག་འབད་བ་ཅིན་60དེ་ཅིག། ཨ་ནཱ་ནང་ལུ་ང་བཅས་ཀྱིས་དཔེར་ན་ང་རྒཔོ་སྦེ་བཙག་འཐུ་གྲུབ་ཞིནམ་ལས་ས་གོ་ཏོག་ཀ་ཕུ་ཟེར་མི་ཅིག་ཨིན་ལགས། ང་ཉིནམ་གཅིག་རྒེད་འོག་ནང་ལུ་མ་སྡོད་པར་ཡིག་ཚང་ནང་ལུ་མ་སྡོད་པར་ཉིནམ་ཕྱེད་ཀ་ཅིག་འདི་ང་གཡུས་ཁ་ལས་ཕར་དཀའ་ངལ་བལྟ་བར་ཨ་ནི་སྦེ་འགྱོ་སྟེ་འབད་རུང་ད་ལྟོ་ས་གནས་ཏོག་ཀ་ཕུ་ལུ་ང་ལྷོད་མ་ཚུགས་ལགས། ལགས། ཨ་ནི་བཟུམ་དཀའ་ངལ་འདུག་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་མ་པ་ད་ལྟོ་ཁྲི་འཛིན་གྱིས་ཞུ་དོ་བཟུམ་སྦེ་ར་ད་འདི་གི་ལོ་རྒྱུས་འདི་ད་རེས་ནངས་པ་ཐོན་ཐོནམ་མེན་ཞུ་ནི་ལགས། ད་ང་ར་གིས་ད་གཞུང་ནང་ཕྱག་ཞུ་འབདཝ་ད་ལུ་ཧེ་མ་ལས་ར་ལེ་ཤ་ཅིག་ར་གོ་ཡི། ད་ཨ་ནི་འབདཝ་ད་ལུ་ད་གཞུང་གིས་འབད་རུང་ལགས། ས་གནས་གཞུང་སྐྱོང་ལས་ཁུངས་འབད་རུང་ཞི་གཡོག་ལྷན་ཚོགས་ཀྱིས་འབད་རུང་ཐུགས་རྗེ་གནང་དགོཔ་འདུག་ཞུ་ནི་ལགས། ད་རུང་ཏེ་ད་ལྟོ་ཁྲི་འཛིན་ཏེ་འདི་ནང་ལུ་ཏེ་རྒེད་འོག་ནང་ལུ་ཕྱག་ལཱ་གནང་མི་ཚུ་གི་ཏེ་ཐུགས་ཁ་ལུ་སྟབས་མ་བདེཝ་སྦོམ་ཤོས་འདི་ར་ཏེ་རྒེད་འོག་འདི་ནང་བཟོ་རིག་པ་དང་རྩིས་འཛིན་པ་མེད་པའི་གི་དཀའ་ངལ་འདི་ཏེ་གནམ་མེད་ས་མེད་སྦོམ་ཡོདཔ་འབདཝ་ད་ལུ་ཏེ་མི་སེར་ལུ་ཕྱག་ཞུཝ་ད་ལུ་གྲུབ་འབྲས་མི་ཐོན་མས་ཟེར་ཏེ་ཡང་བསྐྱར་ག་ཏེ་དེ་སྦེ་ཞུ་གནང་སྟེ་ཏེ་འདི་ཚུ་ཐུགས་ཁར་བསྣམ་དགོཔ་འདུག་ཞུ་ནི་ལགས། ཅིག་བདག་སྐྱོང་ལགས། ད་ཅི་ནཱ་ཁྲི་འཛིན་གྱིས་ཞུ་དོ་བཟུམ་སྦེ་ར་ད་འཆར་གཞི་གི་ལས་སྣ་འདི་ཚུ་ག་ར་ནཱ་ལས་ནཱ་གིས་ཏེ་འབད་དགོཔ་སྦེ་འབདཝ་ད་ལུ་འདི་ཚུ་སྤྱི་འོག་ལས་བརྒྱུད་དེ་གིས་སྦེ་ཏེ་རྒེད་འོག་ཚོགས་སྡེ་རྫོང་ཁག་ཚོགས་འདུ་ནང་འགྱོཝ་ད་ལུ་དེ་ནང་གདོང་ལེན་སྟབས་མ་བདེཝ་དཀའ་ངལ་ཚུ་ག་ཅི་ར་བྱུངམ་མས་ག་ཟེར། ཅིག་ནཱ་བུ་གི་ལས་སྣ་དང་འཁྲིལ་ཏེ་གིས་སྦེ་ཏེ་ཡར་རྒེད་འོག་ཁག་གི་དཔེ་བཟུམ་ལུ་ཕུལ་མི་འདི་གིས་མ་དངུལ་ལས་དེ་སྦེ་ག་ཨིན་མི་འདི་ར་ཐོབ་ཚུགས་པས་ག་ཟེར་མི་ཅིག་ལགས། ད་འཆར་གཞི་དང་འབྲེལ་བའི་གི་ཏེ་ང་ར་ཁ་ཐུག་ལས་དོགས་སེལ་ཅིག་ཞུ་བ་ཅིན་ལགས། ད་མ་པ་ད་དབང་ཚད་ཚུར་སྤེལ་ཟེར་སླབ་པའི་སྒང་ལས་ད་ད་རེས་ནངས་པ་ཏེ་མང་གཙོ་རིང་ལུགས་འབད་བའི་སྒང་ལས་རོགས་འཆར་གཞི་འདི་ཚུ་ག་ཅི་འབད་དེ་འབད་ཟེར་རུང་ད་རོགས་མར་མི་སེར་ལས་ར་ད་བརྒྱུད་དེ་ད་འོང་དགོཔ་སྦེ་མེན་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱིས་ད་ནཱ་ལས་ཏེ་རོགས་མི་སེར་གྱི་ཁ་ཐུག་ལས་ཏེ་ཚོགས་པ་བརྒྱུད་དེ་གིས་སྦེ་ཁོང་སྤྱི་འོག་འཛོམས་འདུ་རེ་འབད། དེ་ནང་ལས་གཙོ་རིམ་སྒྲིག། ཏེ་ནཱ་ང་བཅས་རྒེད་འོག་ནང་ལུ་ལྷོདཔ་ད་ལུ་ཏེ་རྒེད་འོག་ཚོགས་སྡེ་གིས་སྦེ་དེ་ནང་ལུ་ཏེ་ཚོགས་འདུ་རྒེད་འོག་ཚོགས་སྡེ་གིས་སྦེ་དེ་ནང་ལུ་ཆ་འཇོག་གྲུབ་སྦེ་ཏེ་གཙོ་རིམ་འདི་ཚུ་སྒྲིག་སྦེ་ཏེ་ཡར་གཞུང་ལྟེ་བ་ལུ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ད་འཆར་གཞི་དང་འབྲེལ་བའི་གི་གཙོ་རིམ་སྒྲིགཔ་ད་ལུ་ཡང་ང་བཅས་མ་པ་སྟབས་མ་བདེཝ་དང་དེ་ནང་ལུ་གདོང་ལེན་ལེ་ཤ་ར་བྱུངམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ནཱ་རྒེད་འོག་ནང་ལུ་ཏེ་ད་ལྟོ་གི་གནས་ཚུལ་ནང་ལུ་འབད་བ་ཅིན་ང་བཅས་ད་བཟོ་རིག་དང་དེ་ལས་རྩིས་འཛིན་པ་གི་ད་མི་སྟོབས་མ་ལང་པའི་གི་དཀའ་ངལ་ར་ཞུ་དགོ་པས་ལགས། ད་ཅི་ནཱ་རྒཔོ་གིས་ཞུ་དོ་བཟུམ་སྦེ་ར་འཕྲོ་མཐུད་ཀྱི་སྦེ་ར། ཏེ་ང་བཅས་ཏེ་ཁོང་མེད་དེ་འབདཝ་ད་ལཱ་འདི་འབད་དགོ་པས་འབདཝ་ད་ལུ་ད་འདི་ནང་ལུ་གདོང་ལེན་ཅིག་བྱུངམ་མས་ཟེར་ཞུ་ནི་སྦེ་ལགས། མ་པ་གཞུང་གི་ཁ་ཐུག་ལས་མ་གནངམ་འདི་མེན་པས་ལགས། ཏེ་ཁོང་ཡང་གནང་ནུག། ཏེ་ཨིན་དེ་འབད་ཟེར་རུང་ང་བཅས་ད་ལྟོ་གི་གནས་སྟངས་ནང་ལུ་ཏེ་ནཱ་རྒེད་འོག་ནང་ལུ་འདི་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ད་གཙོ་རིམ་སྒྲིགཔ་ད་ལུ་ལགས། དཔེར་ན་འབད་བ་ཅིན་ད་རོགས་མི་སེར་གྱིས་ཡང་ཏེ་ཁོང་མར་ལས་ཏེ་མ་པ་གཙོ་རིམ་སྒྲིག་སྦེ་འདི་ཐོནམ་མས་པ་ལགས། ཏེ་ང་བཅས་ནཱ་རྒེད་འོག་ནང་ལུ་ལྷོདཔ་ད་ལུ་ད་མ་དངུལ་འདི་ཚད་ཅིག་ལས་བརྒལ་མེད། ད་གཙོ་རིམ་སྒྲིག་ནི་གི་ཏེ་རང་ལུ་གནམ་མེད་ས་མེད་ཏེ་འདི་ནང་ལུ་ད་ཞིབ་འཚོལ་འདི་ཚུ་འབད་འབདཝ་མེད། ཨ་ནི་བཟུམ་འབད་འབདཝ་ད་ལུ་ལཱ་ཁག་རྐྱབ་མས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ད་ཁྲལ་དང་ཕུགས་གནས་ཆ་ར་ལུ་ཕན་ཐོགས་ནི་མས་ག་ཕན་ཐོགས་ནི་མས་ག་མི་ཐོགས་ནི་མས་ག་ཨ་ནི་འདི་ཚུ་ཡང་ད་ང་བཅས་ཀྱིས་ད་ཐུགས་ཁར་བསྣམས་ཏེ་གིས་སྦེ་ང་བཅས་ད་སེམས་ཁར་བཞག་སྟེ་གིས་སྦེ་ད་ལཱ་འབད་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་གཙོ་བོ་ར་རོགས་མི་སེར་གྱི་ཁ་ཐུག་ལས་ད་མ་པ་ག་ར་ལུ་འདི་ཞུ་ཞུཝ་མེན་ལགས། ཏེ་ང་ར་ལཱ་འབད་ས་གི་རྒེད་འོག་བཟུམ་ཅིག་ནང་འབད་བ་ཅིན་ད་རོགས་མི་སེར་གྱི་ཁ་ཐུག་ལས་ད་འཆར་གཞི་འདི་ཚུ་བརྩམས་སྦེ་འོངམ་ད་ལུ་མ་པ་འཆར་གཞི་གསལ་མེན་པས་ལགས། ད་ལས་སྣ་འདི་ཚུ་ཐོ་རྐྱབ་སྦེ་ཡོད་མས་ཟེར་ཞུ་ནི་སྦེ་ལགས། དཔེ་ཞུ་བ་ཅིན་ད་ས་ལམ་ཞིང་ལམ་བཟོ་སྐྲུན་ལོ། དེ་བཟུམ་སྦེ་ར་ཆུ་བཏོན་ནི་ལོ། འཐུང་ཆུ་བཏོན་ནི་ལོ། ཨ་ནི་འདི་ཚུ་གི་ལས་སྣ་འདི་ཚུ་འོངམ་ད་ལུ་ད་ང་བཅས་ཀྱིས་ད་གཞུང་གི་ཁ་ཐུག་ལས་ཡང་ད་འདི་ད་འཆར་གཞི་གི་དམིགས་ཡུལ་དང་དམིགས་པ་འདི་ཚུ་ག་དེ་སྦེ་ཡོདཔ་ཨིན་ན། ད་རུང་ཨ་ནི་འདི་ཚུ་སྒྲུབ་ཐབས་འབད་ནི་གི་དོན་ལུ་ད་ལས་སྣ་ག་འདི་ད་གཙོ་རིམ་སྒྲིག་དགོཔ་འདུག་ག་ཨ་ནི་འདི་ཚུ་ཡང་ང་བཅས་ཀྱིས་ད་ཧ་གོ་དགོཔ་འདི་ཁག་ཆེ་ཟེར་མནོཝ་མས་ལགས། ཏེ་ད་ཨ་ནི་སྦེ་འབདཝ་ད་ལུ་ད་འདི་ནང་ལུ་མ་དངུལ་འདི་ཚུ་ག་དེམ་ཅིག་བགོ་བཀྲམ་འབད་ནི་ཨིན་ན། ཏེ་ཨ་ནི་འདི་ཚུ་ཡང་རོགས་ཏེ་འདི་ནང་ལུ་ད་ཟད་འགྲོ་དང་དེ་ལས་རྩིས་ཁྲ་འདི་ཚུ་སྟོན་ནི་འདི་ཁོང་བཟོ་རིག་གི་བསྟན་དོ་ཡོདཔ་ལས་ཏེ་ང་བཅས་ད་བདག་སྐྱོང་དང་འབྲེལ་བའི་གི་འདི་ད་འདི་ནང་ལུ་གནམ་མེད་ས་མེད་ཏེ་མ་དངུལ་བགོ་བཀྲམ་འབདཝ་ད་ལུ་འདི་གིས་གདོང་ལེན་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་ཅི་ད་མར་ལས་ད་གོ་སྐབས་ཕུལ་གེ་ལགས། ད་ག་འབད་རུང་ལགས། ཏེ་དང་པ་ར་ངོ་སྤྲོད་ཅིག་གསུང་གནང་ལགས། ནཱ་གི་མིང་ཅིག་དང་ཏེ་སྤྱི་འོག་འབད་རུང་ཨ་ནི་ཅིག་དེ་ལས་གསུང་གནང་ཞུ་ལགས། ང་རའི་མིང་འདི་ལ་ང་ཚེ་རིང་ཟེར་སླབ་ཨིན་ལགས། ང་འདི་ཨི་ཀླུ་མང་རྒེད་འོག་ཨི་རྡོ་རིང་ལས་ཨིན་ཟེར་ཞུ་ནི་ལགས། ད་རེས་ནངས་པ་ང་བཅས་ར་རྒྱལ་ཁབ་འདི་ས་ཆ་ག་ར་གངས་ཁྲོད་རི་ཁྲོད་སྦེ་དེ་ལས་ལཱ་འབདཝ་ད་སྟབས་མ་བདེཝ་གནམ་མེད་ས་མེད་ཡོད་ཟེར་ཞུ་ནི་ལགས། ཏེ་གཞུང་གི་ཁ་ཐུག་ལས་ད་ལྟོ་ཚུན་ཚོད་འཕྲུལ་ཆས་ཟེར་རུང་ཞིང་རྨོ་ནི་གི་འཕྲུལ་ཆས་གནམ་མེད་ས་མེད་ཐོན་ཏེ་འདུག་ལགས། ཐོནམ་ཐད་ཁར་ལས་ཕར་ཨིན་རུང་ཁོང་ཐོན་མི་འདི་ས་ཆ་ཐང་ནང་ལུ་རྐྱངམ་ཅིག་ཨིན་མས་ཟེར་ཞུ་ནི་ལགས། ས་ཆ་ཐང་ནང་ལས་ཕར་ལཱ་འབད་ནི་དོན་ལས་རྐྱངམ་ཅིག་ཨིན་མས་ཟེར་ཞུ་ནི་ལགས། ཏེ་ང་བཅས་ནཱ་འདི་ས་ག་ག་གི་གུ་པག་ཏ་པོག་ཏོ་ནང་ལས་ཕར་ལཱ་འབདཝ་ད་ལུ་གནམ་མེད་ས་མེད་ལཱ་ཁག་བཏངམ་མས་ཟེར་ཞུ་ནི་ལགས། ང་ར་སོ་ནམ་པ་ཨིནམ་ལས་བརྟེན་ཏེ། དེ་གིས་ང་རའི་ཁ་ཐུག་ལས་ཏེ་རེ་བ་འདི་ཞིང་རྨོ་ནི་གི་དོན་ལས་འཕྲུལ་ཆས་ཅིག་ལོགས་སུ་སྦེ་ཏེ་སོ་ནམ་ཁ་ཐུག་ལས་ཏེ་ཁོང་མཁས་མཆོག་ནཱ་བྱོན་ཏེ་གི་སྦེ་ག་དེ་སྦེ་ཞིང་རྨོ་ནི་གི་ཚབ་མ་བཟུམ་ཅིག་འཕྲུལ་ཆས་ཅིག་སྟོན་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ད་རུང་གཞན་ཡོད་ག་ལགས། ལགས་སོ། ཨ་ནི་འདི་ད་ཐད་ཀར་དུ་ལན་འདི་ག་གིས་ཞུ་མི་ཚུགས་འོང་མནོཝ་མས་ལགས། ཨ་ནི་འབད་རུང་ང་ད་མར་བདག་སྐྱོང་འབད་རུང་སོ་ནམ་འབད་རུང་ཏེ་ཞུ་གེ་ལགས། ད་ཁོ་རའི་ཁ་ཐུག་ལས་འབད་བ་ཅིན་ས་ཡི་ཆགས་ཚུལ་དང་བསྟུན་པའི་གི་ད་འཕྲུལ་ཆས་ཐོན་མ་རན་ག་ཟེར། ཏེ་ནཱ་རྒེད་འོག་ཁྲི་འཛིན་ཚུ་གིས་ཕྱག་ཞབས་ཏོག་ཞུ་དོ་ལོ། ཏེ་མི་སེར་གྱིས་ད་ཅི་ནཱ་གི་ངོ་སྤྲོད་ནང་ས་ཡི་ཆགས་ཚུལ་འདི་ཏེ་གནམ་མེད་ས་མེད་ཏེ་སྟབས་མ་བདེཝ་གི་གནས་སྟངས་ཡོདཔ་བཟུམ་སྦེ་ཞུ་སྟེ་ཏེ་འདི་དང་བསྟུན་པའི་ཞབས་ཏོག་ད་ཚུན་ཚོད་ཏེ་ནཱ་བུ་གིས་ཐུགས་རྗེ་མ་གནངམ་བཟུམ་སྦེ་ཏེ་རྒྱབ་སྐྱོར་མ་ཕུལཝ་བཟུམ་སྦེ་ར་ཚོར་དོ། ད་ཨ་ནི་ལྟ་མ་ང་ཞུ་གེ། ཅིག་སོ་ནམ་རྒྱ་སྐྱེད་འགོ་དཔོན་ལུ་ལགས། ཅིག་མ་པ་ནཱ་རྒེད་འོག་ནང་ལུ་འོང་སྟེ་གི་སྦེ་ག་ཅི་མ་འགྱོ་ཨིན་ཏེ་གི་ར་འབད་རུང་ད་ཁྱོད་ར་གི་འགན་ཁུར་ཅིག་འདི་ཡོདཔ་འོང་ཟེར་མནོཝ་མས་ལགས། ཨ་ནི་འབདཝ་ད་ལུ་ད་རེས་ཧེ་མ་ག་འབད་མི་འདི་མི་སེར་གྱིས་ལགས་སྐྱེ་བ་དང་དགེ་རྩ་འདི་འབདཝ་མས། ད་འདི་ནང་ལུ་ར་ང་གིས་ཆ་རོགས་འབད་དེ་ནི་ཟེར་བ་ཡང་མི་བཏུབ་འོང་མནོཝ་མས་ལགས། གནམ་གཤིས་ཀྱི་གནས་སྟངས་དང་འཁྲིལ་ས་ཡི་ཆགས་ཚུལ་དང་བསྟུན་ས་ཡི་བཅུད་དང་འཁྲིལ་གི་སྦེ་ད་ལས་ཕར་རིག་པ་གསརཔ་ཐབས་ལམ་གསརཔ་ཨ་ནི་ཚུ་ག་ཅི་ར་རྒྱབ་སྐྱོར་ཕུལ་ཏེ་གི་སྦེ་ཏེ་སོ་ནམ་འདི་རང་མགོ་རང་འདྲོངས་བཟོ་ནི་གི་ནང་ལུ་ཏེ་འཆར་གཞི་ཡོད་ག་ཟེར་མི་ལུ་མ་གི་ཡོད་མས་ལགས། དེ་གི་ཐད་ཁར་ཡོདཔ་ད་འདི་ད་ང་གིས་འདི་འཆར་གཞི་ཡོད་ཟེར་ཞུ་འདི་བཟུམ་འཆར་གཞི་བརྩམས་དོ་ཟེར་ཞུ་ནི་སྦེ་ཨིན་ལགས། ད་ང་ར་གིས་ཧེ་མ་གི་འབད་སྡོད་མི་གི་འདི་མི་བཏུབ་དོ་འོང་ཟེར་ང་ར་གིས་ཡང་ཏེ་མནོ་བསམ་བཏང་སྦེ་དེ་ལས་ང་ར་གིས་ད་རུང་འཆར་གཞི་ནང་ང་བཅས་ཀྱི་བདག་སྐྱོང་དེ་ལས་ཁྲི་འཛིན་དང་མཉམ་ག་ར་ང་འདི་བསྟུན་གྲོས་འབད་འབད་ས་ར་ཡོད་ཟེར་ཞུ་ནི་ལགས། ཏེ་ང་གིས་འདི་ད་ལྟོ་ཚུན་ཚོད་ང་ད་ལྟོ་ཟླཝ་གསུམ་གྱི་རིང་ལུ་ང་གིས་ག་ཅི་ར་འབད་ཚུགས་ཅི་ཟེར་ཞུ་བ་ཅིན་འདི་ད་ལྟོ་ང་བཅས་ཀྱི་སོན་གཅིག་ལས་འབད་བ་ཅིན་དང་པ་ཟེརཝ་ད་ལུ་ང་བཅས་ཀྱི་ད་སོ་ནམ་ཞིང་ལམ་འདི་ད་ལྟོ་ཐོན་ཐོན་ས་ར་ཡོད་སྨོ་ལགས། ཏེ་གཉིས་པམ་ཟེརཝ་ད་འདི་ང་གིས་ད་རོགས་ཧེ་མ་ནཱ་ཤ་མུ་གི་ལགས་ཤ་མུ་གི་སྦྱོང་བརྡར་ཡང་ང་གིས་འདི་ཁོང་རྒེད་འོག་གིས་རྒྱབ་སྐྱོར་གནང་སྦེ་དེ་ལས་ཁོང་གིས་མ་དངུལ་ཡང་འབའ་ཆེ་ཏོག་ཏོ་སྦེ་ར་བཞག་སྦེ་ལགས། ཏེ་དེ་བཟུམ་གནང་སྦེ་ང་བཅས་ཀྱིས་ད་ང་ནཱ་ཧིབ་ཅིག་ཁོང་ལུ་ད་ང་བཅས་ཀྱིས་ཕར་རྫོང་ཁག་ལུ་ད་མཤ་རུམ་གྱི་འདི་ཤ་མུ་གི་ཨ་ནི་མཤ་རུམ་ཕོ་ཀཱལ་པར་སཱན་ཟེར་ཞུ་མི་པ་ལགས། ད་ཁོ་ཡང་ནཱ་བྱོན་སྦེ་ཏེ་ང་བཅས་ནཱ་ཤིང་དུམ་གྱི་ཤིང་སྟག་གི་མཤ་རུམ་ཟེར་ལགས། ཨ་ནི་འགོ་དང་པ་འགོ་བཙུགས་ཡི་ལགས། ཏེ་ཨ་ནི་འདི་ཁོང་ལུ་ཐོན་ཁུངས་ཅིག་ཐོབ་དོ་འོང་ག་ཟེར། ཏེ་ག་ཅི་ཟེར་བ་ཅིན་ད་ཤིང་སྟག་གི་མཤ་རུམ་ཤ་མུ་གི་འདི་ད་ལྟོ་ཚོང་འབྲེལ་གྱི་འདི་འདུག་པ་ལགས། ད་ཁོང་ལུ་མར་ཀེཊ་འདི་འདུག་ལགས། ཨ་ནི་འབད་ནི་དེ་གིས་འདི་ཅིག་བལྟ་སྦེ་ཁོང་ལུ་ད་ལྟོ་སྦྱོང་བརྡར་བྱིན་ཟེར་ཞུ་ནི་སྦེ་ལགས། ཏེ་ཤིང་དུམ་ཡང་7000་དེ་ཅིག་གིས་ར་ང་བཅས་གུང་པ་རོགས་སོ་ནམ་པ་14་དེ་ཅིག་གིས་ར་གྲུབ་ཚུགས་ཅི་ཟེར་ཞུ་ནི་སྦེ་ལགས། ཏེ་གཞན་སོ་སོ་ད་རུང་ཤིང་སྟག་གི་མ་ཚད་ད་རུང་ཨོཡསི་ཊར་ཟེར་ལགས། བ་མུང་ཤ་མུ་འདི་དེ་བཟུམ་གྱི་ཡང་ང་བཅས་ཀྱིས་འབད་ཚུགས་ཅི་ཟེར་ཞུ་ནི་སྦེ་ལགས། ཏེ་གསུམ་པ་ཟེརཝ་ད་ལུ་ད་རུང་ང་གིས་སོན་ད་ཅི་ཞུ་སྨོ་ལགས། ད་བ་ཚྭ་ཧའི་བྲིཌ་སིཌ་ཟེར་ལགས། ཏེ་དེ་བཟུམ་གྱི་སོན་ཡང་ང་གིས་ད་ཧེ་མ་ང་བཅས་ནཱ་འཆར་གཞི་ནང་སོན་བཀྲམ་སྤེལ་འབད་ནི་གི་འབུམ་ལྔ་དེ་ཅིག་བཞག་ནུག་ལགས། ཏེ་དེ་ནང་ང་གིས་སྤ་རོ་དང་མཉམ་འབྲེལ་བ་འཐབ་སྦེ་དེ་ལས་ཁོང་ལུ་ཧའི་བྲིཌ་སིཌ་ར་ལེགས་ཤོམ་ཅིག་ར་ཁོང་ལུ་ད་ཧེ་མ་གི་བཟུམ་མེན་པར་ལགས། ད་ཧའི་བྲིཌ་སིཌ་ར་སིཌ་དེ་ལས་དེ་གོང་སྦོམ་ཡོད་མི་དེ་ཚུ་ར་ཨ་ནི་བགོ་བཀྲམ་འབད་ཨ་ནི་ཁོང་ལས་ཕར་ཉོ་སྦེ་དེ་ལས་ཕར་ཝིང་མཁར་ནང་སོ་ནམ་ཞིབ་འཚོལ་དང་གོང་འཕེལ་གྱི་ལྟེ་བ་ཡོད་ལགས། ཨ་ནི་ད་ཁོང་དེ་ཚུ་དང་མཉམ་འབྲེལ་བ་འཐབ་སྦེ་ཏེ་ཁོང་ལས་ཡང་ད་ཨིམ་པུ་རུབཌ་སིཌས་ཏེ་ཁོང་ལས་ལེན་སྦེ་དེ་ལས་ང་གིས་ད་ལྟོ་ཨ་ནི་བཀྲམ་སྤེལ་འབད་ཟེར་ཞུ་ནི་སྦེ་ཨིན་ལགས། ད་ཁོ་ར་གི་སྡེ་ཚན་ནང་བཏབ་སྦེ་ཏེ་ཁོང་གི་ཐོན་ཁུངས་ག་དེ་སྦེ་ཐོན་མས་ག་ད་ས་གི་དེ་བཅུད་འདུག་ག་མིན་འདུག་ག་དེ་ཡང་བལྟ་དགོ་པས་པ་ལགས། ད་ས་གི་ཁོང་གི་ཀོན་ཌི་ཤཱན་ཁོང་གི་བཅུད་དང་རིགས་རྣམས་དེ་ག་ཅི་དགོ་པས་ག་དེ་ཚུ་ག་ར་ཚར་གཅིག་ལས་ཐོན་ཁུངས་ལེགས་ཤོམ་ཐོན་པ་ཅིན་ད་དེ་གིས་ད་ཤུལ་ལས་ཡང་དེ་སྦེ་བྱིན་ནི་གི་ད་དེ་མེད་པ་ཅིན་ད་རུང་ད་ཁོང་གི་སྦྱོང་བརྡར་དེ་ཚུ་ད་ཞིབ་འཚོལ་ལྟེ་བ་དང་མཉམ་ད་ཁོང་དེ་ཚུ་དང་མཉམ་འབྲེལ་བ་འཐབ། དེ་ལས་ས་གི་བཅུད་དེ་ག་དེ་སྦེ་ཁོང་ལུ་ལེགས་ཤོམ་བཟོ་ཚུགས་ག་དེ་བཟུམ་གྱི་སྦྱོང་བརྡར་དེ་ཚུ་བྱིན་ནི་གི་ད་ འཆར་གཞི་བརྩམས་དོ་ཟེར་ཞུ་ནི་སྦེ་ཨིན་ལགས། ཏེ་འདི་གི་སྒེར་པ་གིས་ད་འདི་བཟུམ་གྱི་ཁོ་གིས་ད་ཅི་ཞུ་མི་སྨོ་ལགས། མ་ད་ཨ་ནི་སོ་ནམ་པ་གིས་ཞུ་མི་འདི་ལགས། ད་ཁོ་གིས་འདི་ཨ་ནི་ང་བཅས་ཀྱིས་ད་རུང་ང་བཅས་ཀྱིས་ད་ས་གི་སྒེར་པ་དང་འདི་བཟུམ་མེན་འདི་གིས་མ་པ་སོ་ནམ་པ་འདི་ཚུ་ལུ་ཡང་ང་བཅས་ཀྱིས་ཞུ་ཡང་མི་ཤེས་པས་ལགས། ད་ང་བཅས་ཀྱིས་འདི་ཕར་ཡང་ད་AMC་ལགས། Agriculture Machinery Center དང་དེ་ལས་FMCL་འདི་ཚུ་མཉམ་འབྲེལ་བ་འཐབ་སྦེ་དེ་ལས་རྐྱངམ་ཅིག་དེ་ཁོང་གིས་ཁོང་ར་གི་བཟོ་རིག་གི་ཨ་ནི་ཅ་ལ་འདི་ཚུ་གསརཔ་ལྷོད་པ་ཅིན་དེ་ལས་ཏེ་ང་བཅས་ཀྱིས་དེ་ལས་ཅ་ལ་འདི་ཚུ་མཁོ་སྒྲུབ་འབད་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། དེ་མེན་པ་ཅིན་དེ་ལས་ང་བཅས་ད་རུང་ལས་སྣ་ད་སོ་སོ་ར་ཨིན་ལགས། ཨ་ནི་Land Development་ཟེར་ལགས། ཏེ་ཨ་ནི་སྦེ་འབད་ཚུགས་ཟེར་ཞུ་ནི་སྦེ་ལགས། ད་འཆར་གཞི་ནང་ད་ལྟོ་ང་བཅས་ད་ཁྲི་འཛིན་དང་བདག་སྐྱོང་དང་མཉམ་ཏེ་ད་ལྟོ་ཨ་ནི་ཁོང་ལུ་ཡང་དྲི་བ་ཨ་ནི་སྦེ་འཆར་གཞི་བརྩམས་དོ་ཟེར་ཞུ་ནི་སྦེ་ལགས། ལགས། མ་བཏུབ་བཏུབ་ར་གསུངས་གནང་སྟེ་མ་པ་མི་སེར་ཚུ་ལུ་ཡང་ཏེ་འདི་གནས་ཚུལ་ལེགས་ཤོམ་ཅིག་ཨིན་མས། ཏེ་མོ་རའི་ཁ་ཐུག་ལས་ལེ་ཤ་འདུག་ལགས། ད་ནི་ཞལ་ལས་གསུངས་དོ་བཟུམ་སྦེ་ར་ཏེ་ད་ལོ་གཅིག་གཉིས་དེ་ཅིག་གི་ཤུལ་མ་གྲུབ་འབྲས་ཐོན་འོང་ཟེར་ཡང་འདི་ག་ཡང་ལོག་ང་བཅས་ཅིག་འབད་བ་ཧེ་མ་ག་ཡང་མི་ཤེས་ལགས། ད་ཨ་ནི་འབདཝ་ད་ལུ་མི་སེར་ཚུ་གི་ཁ་ཐུག་ལས་སེམས་ཤུགས་བསྐྱེད་དགོཔ་འདི་ཡང་ཁག་ཆེ། ཨུ་ཚུགས་བསྐྱེད་དགོཔ་འདི་ཡང་ཁག་ཆེ་ལགས། ཏེ་ཡར་རོགས་འགོ་དཔོན་ཅིག་དང་ཏེ་མི་སེར་གྱིས་རྒྱབ་སྐྱོར་མ་ཕུལ་བ་ཅིན་འདི་གིས་གྲུབ་འབྲས་ཅིག་མི་ཐོན། ལགས་སོ། ཅིག་དམངས་མི་ལུ་ལགས། ཅིག་ནཱ་གིས་ད་ཅི་མང་ཤོས་ཅིག་ནང་ཁ་ནང་འགྲིག་གི་སྐོར་ལས་ཏེ་དུས་ཚོད་འདི་འདི་ནང་ར་རྫོགསཔ་མས་ཟེར་ཏེ་མི་སེར་ལུ་དེ་སྦེ་ར་ཞུ་སྟེ་ཏེ་ང་གིས་ཤེས་ལགས། ཏེ་དམངས་མི་དང་ཚོགས་པ་འདི་ཚུ་ལུ་ག་ར་ལུ་ནང་ཁ་ནང་འགྲིག་གི་ཏེ་སྦྱོང་བརྡར་འདི་གནང་སྟེ་གི་སྦེ་ཡོད་པས། ད་ཅིག་ནཱ་ལུ་མང་རྒེད་འོག་འདི་ནང་ལུ་འདི་བཟུམ་སྦེ་གི་ད་རྩོད་རྙོག་དཀའ་ངལ་སྦོམ་ཤོས་ཅིག་མི་སྡེ་ནང་ག་ཅི་ར་ཐོན་མི་ད་ནཱ་སེལ་དགོ་པའི་གི་ཏེ་ནང་ཁ་ནང་འགྲིག་འབད་དགོ་པའི་གི་ཏེ་དཀའ་ངལ་འདི་ཚུ་ལགས། སྟབས་མ་བདེཝ་འདི་ཆུང་ཀུ་ཅིག་ལས་ཐོན། ཏེ་ཆང་རེ་འཐུང་། ཏེ་འདི་ཡང་ཐོན་མས་ལགས། ལ་ལུ་ཕོ་མོ་གི་བར་ན་ལུ་སྟབས་མ་བདེཝ་འདི་ཡང་ཐོན་མས། ལ་ལུ་གིས་རྟ་ནོར་སེམས་ཅན་གྱིས་གཞན་མི་གི་ལོ་ཐོག་ལུ་གནོད་པ་བཀལ། ཨ་ནི་ཡང་ཐོན་མས། ལ་ལུ་གིས་ངེ་ཏི་རུ་དང་འབྲེལ་བའི་གི་དཀའ་ངལ་ཡང་ཐོན་མས་ཟེར་ཞུ་ནི་ལགས། ད་རྣམ་པ་སྣ་ཚོགས་སྦེ་ཐོན་མས་ཟེར་ཞུ་ནི། ང་བཅས་ནཱ་འབད་བ་ཅིན་རོགས་རྒེད་འོག་གཞན་ཁ་ལུ་འབད་བ་ཅིན་ག་བཟུམ་ཅིག་ཐོན་འོང་ག་ཏེ་ཞུ་ནི་མེད་ཟེར་ཞུ་ནི་ལགས། ཏེ་གནམ་མེད་ས་མེད་ཅིག་དམངས་མི་གི་འགན་ཁུར་དང་འགན་འཁྲི་ཟེར་བའི་སྒང་ལས་ཏེ་རྩིས་གཞི་གིས་ར་ཏེ་འདི་ནང་ཡང་ཏེ་དུས་ཚོད་བཟོ་འགྱོ། ཏེ་གཞན་མི་གི་གཡུས་སྒོ་ལས་ཕར་བཤལ་ཏེ་མ་པ་ལས་ར་འགྱོ་ནི་གི་དུས་ཚོད་མི་ཐོབ་པས་ཟེར་ཞུ་ནི་ལགས། རོགས་མི་སེར་དམངས་ཀྱིས་ཞུ་ཨིན་མས། བསམ་འཆར་བཟུམ་ཅིག་ཏེ་གཡུས་སྒོ་ལས་ཕར་སྟབས་མ་བདེཝ་ད་ས་ཆ་དང་འབྲེལ་བའི་གི་ཏེ་འཕྲིན་ལམ་གྱི་མོ་ཚུགས་ནི་གི་དང་ཏེ་ཐབས་ལམ་འདི་ང་བཅས་རྒེད་འོག་བདག་སྐྱོང་བརྒྱུད་དེ་གི་སྦེ་སོ་ནམ་གྱི་ཏེ་ཐབས་ལམ་འདི་ཚུ་སྒྲིག་ནི་གི་ཏེ་ཐུགས་འཆར་བསྐྱེད་ཨིན་པས། ཏེ་འདི་ནང་ལུ་ཏེ་ནཱ་གིས་ད་ཅི་གསུངས་དོ་བཟུམ་སྦེ་ཏེ་ས་གི་གནས་སྟངས་དང་འཁྲིལ་ཏེ་གི་ཏེ་ཞིབ་འཚོལ་ཅིག་འབད་འབད་བ་ཅིན་འདི་གིས་ཡང་དཀའ་ངལ་སེལ་འགྱོ་ནི་མས་ཟེར་དེ་སྦེ་ཞུ་ནི་སྦེ་ཨིན་ལགས། མ་པ་ཨ་ནི་རྩིས་གཞི་དམངས་མི་བུ་འདི་འདི་ནང་ལུ་ལགཔ་རྐྱབ་དགོཔ་དང་འདི་མེན་ཟེར་མེན་ལགས། ང་བཅས་ག་ར་ཏེ་ཧེ་ཚུབ་དྲག་ཚུབ་འབད་བ་ཅིན་ག་ར་ནང་བཅའ་མར་གཏོགས་དགོ་པས་ར། ཏེ་གཞུང་ལྟེ་བ་ལས་དེ་སྦེ་ར་ཏེ་ཐུགས་རྗེ་དེ་སྦེ་ཡོད་པའི་གི་འདི་ང་བཅས་ལག་ལེན་འཐབ་དོ་ཟེར་ཞུ་ནི་ལགས། ལགས། ཁྲི་འཛིན་ཅིག་ཁྲི་འཛིན་འོགམ་ལུ་ད་ཅི་འཕྲོ་མཐུད་དེ་ནཱ་ཞུ་གེ་ལགས། ད་ཅི་ད་ནཱ་བུ་གིས་འདི་བཟུམ་མའི་གི་ད་ཁྲིམས་དང་འབྲེལ་བའི་གི་རྩོད་རྙོག་དང་འདི་ཚུ་ནང་ལུ་ད་ཕྱག་ཞུ་དོ་ཟེརཝ་ད་ལུ་མི་ལ་ལུ་ལོ་ལས་བཅད་དེ་སྦེ་ཏེ་ཁྲིམས་ཀྱི་ནང་མཁས་པ་སྦྱང་སྟེ་ར་འབད་རུང་ཏེ་ལག་ལེན་འཐབ་སྟེ་གི་མི་སེར་ལུ་དྲང་བདེན་ཕུལ་བར་ལཱ་ཁག་བཏངམ་མས། ཏེ་ནཱ་གིས་ཞག་གཉིས་གསུམ་དེ་ཅིག་སྦྱོང་བརྡར་འབད་མི་གིས་མི་སེར་ལུ་དྲང་བདེན་འདི་ཐད་རི་བ་རི་ཕུལ་ཚུགས་པས་ག་ཏེ་ཞབས་ཏོག་ཞུ་ཚུགས་པས་ག་ཏེ། འདི་ནང་ལུ་མཁས་པ་ཆ་མེད་ཟེར་ཞུ་ནི་ལགས། ཏེ་ལ་ལུ་གིས་བསམ་རྫོགས་དང་མ་རྫོགས་ཕར་གྱི་གནས་སྟངས་ཡང་ཏེ་ང་བཅས་ཤེས་དགོ་པས་ལགས། ང་བཅས་ཀྱིས་ག་དེ་སྦེ་རྩིས་གཞི་ཕྱེཝ་ད་ལུ་རེ་བ་དང་རེ་ཆེ་འདི་དང་དཀའ་ངལ་ག་བཟུམ་ཅིག་ཡོདཔ་ཨིན་ན། ཏེ་རྩ་ཕན་གཉིས་ཀྱི་ཏེ་ཧེ་མ་ར་ང་བཅས་ཀྱིས་ཞིབ་འཚོལ་ཅིག་འབད་འབད་ཨ་ནི་སྦེ་འབད་ནི་ཨིན་ལགས། ཏེ་འདི་སྒང་ལུ་ལ་ལུ་གིས་ཏེ་ཁོང་རྩ་ཕན་གཉིས་ཀྱིས་ཡང་ཏེ་ཚོང་མ་རྐྱབ་རྩིས་རྐྱབ་ཟེར་རྩིས་རྐྱབ་སྦེ་ཏེ་ཕར་གཡུས་སྒོ་ལས་འདི་ནཱ་རྒེད་འོག་ཚུན་ཚོད་ལྷོད་ཅི། རྒེད་འོག་ལས་ཡང་ཏེ་ཕར་མཐོ་གཏུགས་ནང་འགྱོ་བ་ཅིན་ཟད་འགྲོ་སྦོམ་ཆེ་ནི་མས་ཟེར། ཧ་ལམ་ཅིག་ལས་ཏེ་ཉིནམ་དག་པ་ཅིག་ལས་ཏེ་ཁོང་ཏེ་མཇུག་འགྱོ་སྟེ་གིས་ཏེ་འཆམ་ཁོང་ར་ཏེ་འཆམ་འགྱོ་ནི་ཡང་འདུག་ཟེར་ཞུ་ནི་ལགས། ཏེ་འདི་ནང་ལུ་ང་བཅས་ཀྱིས་ཁྱད་རིག་དང་ཁྱད་རིག་ཅན་གྱི་སྦེ་ཏེ་སྤུས་ཚད་དང་ལྡན་པའི་འདི་ཏེ་ཕུལ་མ་ཚུགས་རུང་གཞུང་ལྟེ་བ་ལས་ཏེ་མི་སེར་གྱི་དཀའ་ངལ་སེལ་ནི་གི་དོན་ལས་ང་བཅས་མི་སྡེ་འགོ་ཁྲིདཔ་ཚུ་ལུ་ཏེ་སྦྱོང་བརྡར་ཡང་གནང་། ཏེ་སྦྱོང་བརྡར་གནང་མི་འདི་ཆུད་ཟོས་མ་འགྱོ་བར་ང་བཅས་ལག་ལེན་འཐབ་སྟེ་ཡང་ཏེ་དེ་སྦེ་ཏེ་གོ་བ་དང་བརྡ་སྤྲོད་དེ་སྦེ་བཤད་བྱིན་དོ་ཟེར་ཞུ་ནི། ལགས། ཏེ་ད་ལས་ཕར་ཁ་སྐོང་སྦྱོང་བརྡར་ཡང་མ་དགོ་པས་ན་ལགས། ད་ག་ར་མཁས་མཆོག་ཡར་སོ་ཡི་ན། མ་གཞི་ད་རྗེས་འཇུག་ནི་མ་པ་ཞུ་ནི་སྦེ་ཡང་འདི་ཨིན་ལགས། ཏེ་དེ་བཟུམ་ཉིནམ་གཉིས་དང་གསུམ་གྱི་འདི་མ་པ་ལས་ར་ཏེ་ང་བཅས་ཀྱིས་ཨ་ཙི་ཅིག་སྤུས་ཚད་དང་ལྡན་པའི་འཇོན་ཐང་ཅན་སྦེ་ཏེ་ཞབས་ཏོག་ཕུལ་མི་ཚུགས་པས། ཏེ་ཕུལ་མ་ཚུགསཔ་ད་ར་ཏེ་མི་སེར་གྱི་ཏེ་དྲང་བདེན་འདི་མ་ཐོབ་བཟུམ་ཅིག་གིས་ལ་ལུ་གིས་ཏེ་ཁ་ཉེས་བཀལ་མི་ཡང་ཏེ་རེམ་ཉིནམ་ཐོནམ་མས་ཟེར་ཞུ་ནི་ལགས། ད་ད་ལས་ཕར་ཏེ་གཞུང་གིས་ཏེ་ཐུགས་བརྩེ་བ་གཟིགས་གནང་སྟེ་གིས་ང་བཅས་མི་སྡེ་འགོ་ཁྲིདཔ་ལུ་ཏེ་སྦྱོང་བརྡར་ཁ་སྐོང་རེ་ཏེ་ལོ་རེ་ཆད་མེད་པར་གནང་ནི་ཡོདཔ་ཅིག་མཛད་གནང་བ་ཅིན་འདི་གིས་ཕན་ཤུགས་ཕན་ནི་ཅིག་སྦེ་ཏེ་མི་སེར་ལུ་ཞབས་ཏོག་ཕུལ་ནི་འདི་ཐོགས་ཆགས་མེད་པར་འགྱོ་ནི་མས་ཟེར་རེ་བ་ཡོད་ཟེར་ཞུ་ནི་ལགས། ལགས། མཇུག་ར་ནཱ་བདག་སྐྱོང་ལུ་ལགས། ཅིག་ང་ག་ཏེ་ཅིག་ཨ་ནི་སྦེ་འདྲི་དོ་ལགས། ནཱ་བུ་གིས་འཆར་གཞི་བརྩམས་མ་པ་ནཱ་རྩིས་འཛིན་པ་འདི་མེན་པར་ཨིན་ཏེ་ར་འབད་རུང་འདི་ནང་ལུ་ཕྱག་ཞུ་དགོཔ་འབདཝ་ད་ཏེ་འཆར་དངུལ་འདི་ཚུ་བགོ་བཀྲམ་འབདཝ་ད་ག་ཏེ་ར་འབད་རུང་ཨ་ནི་འདུག་པ་ལགས། རྩིས་ལོ་རེ་རེ་ནང་ལུ་སྤྱི་འོག་དྲུག་འབད་བ་ཅིན་ག་ར་ནང་ལུ་བགོ་བཤའ་རྐྱབ་སྟེ་གིས་འབད་དགོཔ་བཟུམ་སྦེ། ཏེ་ང་གིས་འབད་བ་ཅིན་དུས་ཅི་རྩིས་ལོ་ནང་འབད་བ་ཅིན་སྤྱི་འོག་གཉིས་དེ་ཅིག་ནང་ལུ་གཙོ་རིམ་བཟུང་། ཏེ་ཤུལ་མ་གི་རྩིས་ལོ་ནང་ལུ་སྤྱི་འོག་གཉིས་དེ་རེ་འབད་བ་ཅིན་གྲུབ་འབྲས་ལེགས་ཤོམ་སྤུས་ཚད་ཅན་ཅིག་མི་ཐོན་ག་ཟེར་མི་ཅིག་ལགས། དེ་གིས་ག་དེ་སྦེ་ཨིན་ལགས་སྒྲིག་གཞི་ཅིག། འཆར་གཞི་གི་གཙོ་རིམ་འདི་ང་བཅས་ཀྱི་ད་བརྡ་དོན་གཙོ་བསྟེན་ཟེར་ཀི་རི་ཛལཊ་ཨེ་རི་ཡ་ཏེ་ས་གནས་གཞུང་གིས་འབད་བ་ཅིན་LGKRA་ཟེར་ང་བཅས་ཀྱི་ནང་ཡོད་ལགས། ཏེ་ཨ་ནི་ད་ཁྲིད་ཁྲིད་པའི་གི་ཨ་ནི་ད་ཏེ་འབྲེལ་བའི་གི་ང་བཅས་ཀྱི་ད་གཙོ་རིམ་འདི་ཚུ་སྒྲིག་ལགས། ཏེ་དཔེར་ན་འབད་བ་ཅིན་ང་བཅས་ད་རང་མགོ་རང་འདྲོངས་བཟོ་ནི་གི་ལགས། བཟའ་འཐུང་གི་རིགས་འདི་ཚུ་ཉེན་སྲུང་དང་འགྲན་ཐོག་སྦེ་བཟོ་ནི་གི། འདི་རྐྱངམ་ཅིག་མེན་པར་ད་ང་བཅས་ཀྱི་ད་ཚོང་འབྲེལ་ལས་འཐབ་ཚུགསཔ་ཅིག་སྦེ་ཕྱིར་ཚོང་དང་འདི་ཚུ་ཡང་ད་འཐབ་ཚུགསཔ་ཅིག་སྦེ་ང་བཅས་ཀྱིས་ད་གནས་སྐབས་འདི་ཚུ་བསྟན་སྦེ་འབད་དགོཔ་སྦེ་ཡོད་ལགས། ཏེ་ཤེས་རིག་དང་ཤེས་རིག་གི་སྤུས་ཚད་འདི་ཚུ་ཡང་ད་ཡར་བཏང་དགོཔ་སྦེ་འདི་དང་འབྲེལ་ཏེ་གིས་སྦེ་ད་ཆོས་དང་ལམ་སྲོལ་འདི་ཚུ་ཡང་བདག་འཛིན་འཐབ་ཡར་རྒྱས་བཏང་ཡར་དྲག་བཏང་དགོཔ་སྦེ་ལགས། དེ་བཟུམ་སྦེ་ར་ང་བཅས་ཀྱིས་ད་མཐའ་འཁོར་གནས་སྟངས་དང་གཞན་མི་ལཱ་གི་གོ་སྐབས་འདི་ཚུ་ཡང་ང་བཅས་ཀྱིས་ད་ཨ་ནི་འདི་ཚུ་བཟོ་དགོ་བཟོ་ནི་གི་སྐོར་ལས་ཡང་ལེ་ཤ་ཅིག་ར་ང་བཅས་གཙོ་རིམ་ནང་ལུ་ཡོད་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་སྤྱི་འོག་རེ་རེ་ནང་ལུ་ད་གཙོ་རིམ་སྒྲིག་སྟེ་གིས་སྦེ་ང་བཅས་ལས་སྣ་མ་དངུལ་འདི་ཚུ་ཨ་ནི་བཟུམ་སྦེ་ལས་འགུལ་འདི་ཚུ་ངོས་འཛིན་འབད་སྦེ་ད་འབད་ནི་གི་ཏེ་སྟབས་མི་བདེ་དོ་འོང་ལགས། ཏེ་མ་དངུལ་ཡང་ད་རེས་ནངས་པ་གཞུང་གི་ཁ་ཐུག་ལས་ད་ལོ་གཅིག་བ་ལོ་གཅིག་ཏེ་མ་དངུལ་ལས་འབོར་ཆེ་ཏོག་ཏོ་སྦེ་གནང་སྟེ་ང་བཅས་ཀྱིས་ད་ལཱ་འབད་ནི་གི་ཐད་ཁར་ད་ལུ་ཡང་ཏེ་སྤྱི་འོག་ག་ར་ནང་ལུ་ཏེ་ལངམ་སྦེ་ཏེ་གཙོ་རིམ་སྒྲིག་སྟེ་གིས་སྦེ་ཏེ་ལངམ་སྦེ་འབད་ནི་གི་གོ་སྐབས་ཅིག་འདུག་ལགས། ཏེ་ང་བཅས་ཀྱིས་ད་དཔེར་ན་འབད་བ་ཅིན་ང་བཅས་ད་ལྟོ་གི་གནས་སྟངས་ནང་ལུ་ལགས། ཏེ་རྒེད་འོག་གི་གནས་ཚད་ནང་ལུ་འབད་བ་ཅིན་ད་ལཱ་འབད་བའི་གི་ནམ་དུས་ནང་ལུ་ལགས། ད་གནམ་མེད་ས་མེད་ལཱ་ལས་སྣ་སྦོམ་སྦེ་འབད་ནི་གི་ང་བཅས་ལུ་ལྕོགས་གྲུབ་མེད་ཟེར་ཞུ་ནི་སྦེ་ཨིན་ལགས། ཏེ་དཔེར་ན་འབད་བ་ཅིན་ང་བཅས་ད་རེ་འདུན་ཅིག་འབད་དེ་འབད་ཟེར་ཅི་རུང་ང་བཅས་ལུ་ཚད་གཞི་ཅིག་ཡོད་ལགས། ཏེ་དཔེར་ན་འབད་བ་ཅིན་ང་བཅས་ད་བཟོ་སྐྲུན་དང་འབྲེལ་བའི་གི་འབད་བ་ཅིན་ས་ཡ་ལྔ་ལས་མེད་ལགས། ཏེ་ས་ཡ་ལྔ་ལས་འོག་འབད་བ་ཅིན་ད་ང་བཅས་རྒེད་འོག་གི་ཁ་ཐུག་ལས་ར་ད་རེ་འདུན་གསལ་བསྒྲགས་འདི་ཚུ་འབད། ཏེ་ང་བཅས་ཀྱིས་ར་ད་ལཱ་འདི་ཚུ་ད་འབད་ནི་གི་ད་བཟོ་སྐྲུན་གྱི་ལཱ་འབད་བ་ཅིན་ད་ང་བཅས་ཀྱིས་ད་ལཱ་འབད་ནི་གི་གོ་སྐབས་འདུག་པ་ལགས། ཏེ་ད་ལྟོ་ནཱ་སློབ་དཔོན་གྱི་ཁ་ཐུག་ལས་གསུང་དོ་བཟུམ་ཅིག་འབད་བ་ཅིན་ད་སྤྱི་འོག་རེ་གཉིས་ནང་ལུ་ང་བཅས་ཀྱིས་ད་བགོ་བཀྲམ་འབད་མ་དངུལ་འདི་ཚུ་བཏང་སྦེ་ཏེ་ལས་སྣ་ངོས་འཛིན་གཅིག་གཉིས་དེ་ཅིག་ངོས་འཛིན་ལས་སྣ་སྦོམ་ངོས་འཛིན་འབད་སྦེ་ད་འབད་ནི་གི་ང་བཅས་ལུ་ད་ཨ་ནི་བཟུམ་མའི་ལྕོགས་གྲུབ་སྦེ་མེད། ཏེ་ཡོད་པ་སྦེ་མེད་ལགས། ཨ་ནི་སྦེ་འབདཝ་ད་ལུ་ད་དེ་ནང་ལུ་ད་འབད་དགོ་པ་ཅིན་མ་པ་མི་སེར་ལུ་ཡང་ཕན་ཐོགས་ནི་མས་ལགས། ཏེ་ལས་སྣ་སྦོམ་ཅིག་ངོས་འཛིན་འབད་སྦེ་ང་བཅས་གཙོ་རིམ་སྒྲིག་སྟེ་གིས་སྦེ་འབད་བ་ཅིན་དེ་འབདཝ་ད་ཡ་གཞུང་གི་ཁ་ཐུག་ལས་ཡང་དེ་ནང་ལུ་ཏེ་གཞུང་འབད་དེ་འབད་ཟེར་ཅི་རུང་ད་རྫོང་ཁག་བདག་སྐྱོང་འབད་དེ་འབད་ཟེར་ཅི་རུང་ད་ཁོང་གི་ཁ་ཐུག་ལས་མ་པ་རྒྱབ་སྐྱོར་འདི་འབད་འབད་ས་ར་འདུག་ལགས། ཨིན་རུང་ད་རྒྱབ་སྐྱོར་འབད་འབད་གི་རྐྱངམ་ཅིག་མེན་པར་ད་ང་བཅས་ས་གནས་ནང་ལུ་ལགས་ད་ལཱ་འབད་གི་ནམ་དུས་ནང་ལུ་དཔེར་ན་འབད་བ་ཅིན་ང་བཅས་ཟམ་ཅིག་རྐྱབ་ནི་གི་དོན་ལུ་ད་ད་ལྟོ་ང་བཅས་ནང་ལུ་རྒེད་འོག་ནང་ལུ་ཡོད་མི་བཟོ་རིག་འགོ་དཔོན་འདི་ཚུ་ལུ་ཁོང་འདི་ཚུ་ལུ་ཁྱད་ཆོས་མིན་འདུག་ལགས། ཟམ་རྐྱབ་ནི་གི་རྩིས་ཁྲ་སྟོན་ནི་གི་ལགས། ད་རྫོང་ཁག་ནང་ལུ་ཞུ་དགོ་པས་ལགས། མ་པ་རྫོང་ཁག་ད་དེ་ལས་ལྷན་ཁག་འདི་ཚུ་གིས་ད་རྒྱབ་སྐྱོར་དང་འདི་ཚུ་མཛད་ཟེར་ཞུ་ཞུཝ་མེན་ལགས། ཨིན་རུང་ད་ང་བཅས་དུས་ཚོད་དགོ་མས་པ་ལགས། ང་བཅས་ནཱ་རྒེད་འོག་ནང་ལུ་ར་ཡོད། ད་ང་བཅས་ཟམ་གྱི་རྩིས་ཁྲ་སྟོན་ནི་གི་བཟོ་རིག་འགོ་དཔོན་ང་བཅས་རྒེད་འོག་ནང་ཡོད་པ་ཅིན་ད་དུས་ཐོག་ལས་ར་མར་ས་གོ་ནང་འགྱོ། ཏེ་རྩིས་ཁྲ་འདི་ཚུ་སྟོན། ས་ཁྲ་འདི་ཚུ་བཟོ་སྦེ་ང་བཅས་ལཱ་འབད་ནི་གི་སྟབས་བདེ་ནི་མས་པ་ལགས། ཏེ་འདི་མེན་ཏེ་རོགས་ཡ་རྫོང་ཁག་ནང་ལས་ཕར་ལྷན་ཁག་ནང་ལས་ཕར་ཞུ་ཨ་ནི་བཟུམ་སྦེ་འབད་བ་ཅིན་ཏེ་ད་ང་བཅས་ཀྱིས་ཞུ་དུས་ཚོད་དགོ། ལགས། ཏེ་འགྲོ་འགྲུལ་འབད་ཨ་ནི་བཟུམ་སྦེ་འབདཝ་ད་ཟད་འགྲོ་ཐེབས་རྐྱངམ་ཅིག་མས་པ་ལགས། ལགས། ཨ་ནི་སྦེ་འབདཝ་ད་ལུ་ད་འདི་ཚུ་གི་སྟབས་མ་བདེཝ་ཐོན་ནི་འདི་གིས་ད་ད་ལྟོ་གི་གནས་ཚུལ་ནང་ལུ་འདི་ང་བཅས་ཀྱིས་ད་སྤྱི་འོག་ག་ར་ནང་ལུ་ར་ཏེ་མ་དངུལ་འདི་ཚུ་ཡང་ཏེ་ཧ་ལམ་ཁོང་མི་སེར་གྱི་ལས་སྣ་དང་འཁྲིལ་ཏེ་གིས་སྦེ་གཙོ་རིམ་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ད་བཀྲམ་སྤེལ་འབད་དེ་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་མཇུག་ར་ལགས་ཁྲི་འཛིན་ད་ང་རའི་ཁ་ཐུག་ལས་དྲི་བ་མེད། ད་གོ་སྐབས་མཇུག་ཅིག་ད་དུས་ཚོད་རྫོགས་ར་རྫོགས་ཅི་ལགས། ད་འབད་ག་ཅི་གསུང་ནི་ཆ་ཞུ་མདོར་བསྡུས་ཅིག་སྦེ་ལགས། བདག་སྐྱོང་འགོ་དཔོན་ལུ་རྒྱབ་སྐྱོར་བཟུམ་སྦེ་ཅིག་ཞུ་ནི་ལགས། བདག་སྐྱོང་གིས་གསུང་གནང་མི་འདི་མ་པ་ང་བཅས་རྒེད་འོག་ནང་ལུ་ད་འཆར་གཞི་ག་དེམ་ཅིག་བརྩམས་ཏེ་འབད་རུང་མ་པ་ནཱ་གིས་ཡང་གསུང་གནང་དེས་ལགས། རྒེད་འོག་ནང་ལུ་སྤྱི་འོག་དྲུག་ལས་སྤྱི་འོག་གཉིས་དེ་ཅིག་ལུ་བཏང་། དེ་ཅིག་གི་འཆར་དངུལ་འདི་ཨ་ནི་བཏངམ་ད་ལུ་སྟབས་མ་བདེཝ་སྦོམ་ཐོན་འོང་ལགས། ད་ང་བཅས་ཀྱི་ད་ལྟོ་གི་མི་འདི་ཚུ་གིས་དཔེར་ན་འབད་བ་ཅིན་རང་ཏི་རུ་ལྔ་ཐོབ་རོགས་ལུ་ཏི་རུ་གཉིས་བྱིནམ་ད་རྐྱངམ་ཅིག་སེམས་དགའ་མི་ཨིན་པས་ལགས། ད་ཝའི་རོགས་ཐོབ་ནུག་ད་ལེགས་ཤོམ་འགྱོ་ནི་ཨིན་པས་ཟེར་ང་བཅས་ད་ལྟོ་གི་འབྲུག་མི་ཡོངས་ཀྱིས་མི་དེ་མནོ་བསམ་མི་བཏང་ཟེར་ཞུ་ནི་ལགས། ཏེ་ག་དེམ་ཅིག་འབད་རུང་ཏི་རུ་ལྔ་འབད་རུང་ད་ང་བཅས་སྤྱི་འོག་དྲུག་ལུ་ར་ཁྱབ་དགོ་ལགས། ཏི་རུ་དྲུག་འབད་བ་ཅིན་ཏི་རུ་རེ་རེ་ཁྱབ་ནི་ཨིན་པས་ལགས། དེ་འབདཝ་ད་ཏི་རུ་ལྔ་འབད་རུང་སྤྱི་འོག་དྲུག་ལུ་ཁྱབ་དགོ་པས། ཨ་ནི་འདི་རིག་པ་ག་ལུ་དགོ་ཟེར་བ་ཅིན་ང་བཅས་རྒེད་འོག་གི་ཁྲི་འཛིན་འདི་ལུ་དགོ་པས་ལགས། རྒེད་འོག་གི་བདག་སྐྱོང་འགོ་དཔོན་ལུ་དགོ་པས་ལགས། ཏི་རུ་ལྔ་འདི་སྤྱི་འོག་དྲུག་ལུ་ཁྱབ་དགོ་པས་ལགས། ཏི་རུ་ལྔ་ལྷོད་པ་ཅིན་སྤྱི་འོག་དྲུག་ལུ། ཨ་ནི་ཁྱབ་ནི་འདི་རིག་པ་འདི་ག་ལུ་དགོ་ཟེར་བ་ཅིན་རྒེད་འོག་གི་ཁྲི་འཛིན་དང་རྒེད་འོག་བདག་སྐྱོང་འགོ་དཔོན་དགོ་མས་ཟེར་ཞུ་ནི་ལགས། ད་ང་བཅས་ཀྱིས་མ་པ་ད་ག་གིས་ར་མཁྱེན་ལགས། ང་བཅས་རྒེད་འོག་ནང་ལུ་ཁྱད་ཆོས་མེན་ཟེར། ད་བདག་སྐྱོང་འགོ་དཔོན་གྱིས་གསུང་དོ་བཟུམ་སྦེ་ང་བཅས་ཀྱིས་ཞིང་ལམ་སོ་ནམ་ཞིང་ལམ་ཅིག་བཏིང་ནི་ཟེར་བ་ཅིན་ད་ནཱ་ལུ་ང་བཅས་ཀྱི་ཨིན་ཝའི་རོན་མེནཊ་ཨོ་ཕི་སར་རྒྱལ་ཡོངས་ད་མཐའ་འཁོར་གནས་སྟངས་འགོ་དཔོན་ བཀྲ་ཤིས་སྒང་རྫོང་ཁག་ལུ་འགྱོ་དགོ་པས། རྫོང་ཁག་ནང་ལུ་འགྱོ་དགོ་པས། ད་ལྟོ་ཡོད་ལགས། ང་བཅས་ཀྱིས་གར་ལམ་ཅིག་འཐེན་ནི། ད་ལྟོ་ང་བཅས་ཀྱིས་ཨ་ནི་གསར་སྦེ་མ་འབད་བར་ད་ཨ་ནི་བཟུམ་དཀའ་ངལ་འཐོན་ཏེ་ང་བཅས་ཀྱིས་མནོ་མི་མི་སེར་གྱི་རེ་བ་བསྐྱེད་མི་འདི་སྒྲུབ་མ་ཚུགས་མི་འདི་ར་ང་བཅས་ལུ་ནཱ་ལཱ་འབད་ནི་གི་ད་ནདཔ་ཡོད་རུང་ནདཔ་སྨན་ཁང་ནང་ལྷོད་རུང་ཌོག་ཊར་ལྷོད་མ་ཚུགས། དེ་བཟུམ་མའི་དཀའ་ངལ་འདི་ང་བཅས་ཀླུ་རྒེད་འོག་བདག་སྐྱོང་ལུ་ཨིན། འདི་གིས་ང་བཅས་ཀླུ་མང་རྒེད་འོག་རང་འོང་ལགས། གཞན་མི་ཡང་ལ་ཐོབ་ཐོབ་འོང་། ཏེ་ང་བཅས་ཀྱི་ཀླུ་མང་རྒེད་འོག་ལུ་འབད་བ་ཅིན་འདི་དཀའ་ངལ་ཆེ་ཤོས་འདི་ར་མི་སྟོབས་ཀྱི་དཀའ་ངལ། ད་མ་དངུལ་ཡང་འབོར་ཆེ་ཏོག་ཏོ་གནང་མས་ལགས། མ་དངུལ་ཡང་ལང་ཡི། ང་བཅས་ཀྱིས་ལཱ་ཡང་འབད་ཡི། ད་དེ་ཅིག་གི་ང་བཅས་ཀྱིས་རྩིས་ཁྲ་ཡང་བསྡམ་ཅི་ལགས། རྩིས་ཁྲ་བསྡམ་མི་འདི་ང་བཅས་ཀྱིས་ལཱ་ལེགས་ཤོམ་མཇུག་བསྡུ། ཏེ་མ་དངུལ་ཕུད་རྡོག་ཅིག་ང་བཅས་ཀྱིས་འཛག་ནི་མ་བཏང་། མ་དངུལ་ཕུད་རྡོག་ཅིག་ང་བཅས་ཀྱིས་མ་དགོ་ས་ལུ་མ་བཏང་། ང་བཅས་དགོ་ས་ལུ་བཏང་། ཏེ་གཞུང་གིས་གནང་མི་འདི་ང་བཅས་ཀྱིས་མི་སེར་ལུ་ཕུལ་ཚུགས་ཡི། ཏེ་ང་ར་འབད་རུང་བསམ་པ་རྫོགས་ཡི། ཏེ་མི་སེར་འབད་རུང་བསམ་པ་རྫོགས་ཏེ་ཞུ་ཞུ་འོང་མནོ་སྟེ་ང་བཅས་རྒེད་འོག་བདག་སྐྱོང་གི་ཁ་ཐུག་ལས་ང་བཅས་ཀྱིས་ཕྱག་ལེགས་ཤོམ་སྦེ་ཞུ་ཡི། ད་ཨིན་འདི་འབད་རུང་ད་ད་རེས་གོ་སྐབས་གནམ་མེད་ས་མེད་ལེགས་ཤོམ་ཐོབ་ཅི། དེ་བཟུམ་སྦེ་གོ་སྐབས་འདི་ང་བཅས་ཀྱིས་མ་པ་གཞན་མི་རྫོང་ཁག་དང་གཞན་མི་རྒེད་འོག་ལུ་ཡང་ཞུ་ཞུ་འོང་། ད་ང་བཅས་ཀྱི་ད་ཀླུ་མང་རྒེད་འོག་གི་ད་རེ་ཌི་ཡོ་ཊི་བི་ཟེར་ཉུང་ཉུང་ཙམ་ཅིག་མ་གཏོགས་ད་རེས་བཟུམ་སྦེ་ནི་ནེ་སུ་སྦེ་ནཱ་བྱོན། ད་བདག་སྐྱོང་དང་འབྲེལ་བའི་གི་ད་རྒཔོ་དང་གཅིག་ཁར་དྲི་བ་དྲིས་ལན། ད་རྒཔོ་དང་གཅིག་ཁར་ལུ་ད་ནཱ་བུ་གིས་ད་ང་བཅས་ཀྱི་ལཱ་འབད་མི་འདི་དངོས་མཐོང་སྦེ་འབད་ནི་འདི་ད་ཧེ་མ་ས་གནས་གཞུང་དང་པ་འབདཝ་མ་འབད་རང་གིས་ཞུ་ནི་མེད། ས་གནས་གཞུང་གཉིས་པ་ང་བཙག་འཐུ་གྲུབ་མི་འདི་འགོ་དང་པ་ཨིན་ལགས། ད་སང་ཕོད་ལས་ང་བཅས་ཀྱིས་ད་ནཱ་བུ་གིས་མ་པ་ཐུགས་ཚད་དེ་འབད་རུང་ད་ཨ་ནི་བཟུམ་ལས་རིམ་ཅིག་ང་བཅས་རྒྱལ་ཁབ་དང་མི་སེར་གྱི་དོན་ལས་ཨིན་པས་ལགས། ད་ཨ་ནི་འདི་ནཱ་གཞུང་གི་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ལས་རིམ་ཅིག་བཟོ། ཏེ་ང་བཅས་རྒེད་འོག་ཆ་མཉམ་ནང་ལུ་དེ་སྦེ་བྱོན། ད་ཨ་ནི་འབད་བ་ཅིན་ཏེ་ང་བཅས་ཀྱིས་དྲན་པ་ཡང་བཏང་ནི་ཨིན་པས། ཏེ་མི་སེར་གྱིས་ཡང་ཤེས་ནི་ཨིན་པས། ཏེ་ང་ཕར་གཡུས་ཁ་ལས་ཕར་འགྱོ་མི་གཅིག་ལུ་སླབ་སྟེ་ང་འཛོམས་འདུ་ཅིག་འབད་དོ་ལགས། དཔེར་ན་འབད་བ་ཅིན་འཆར་གཞི་ཙམ་ཨ་ནི་འདི་ང་བཅས་ཀྱི་ཤོག་ཀོ་འདི་འབག་སྟེ་ལགས། ཨ་ནཱ་ལུ་ང་ཏི་རུ་ཨ་ནེམ་ཅིག་བཏང་ཡི་མས་ཟེར། ཨ་ནཱ་ལུ་ཨ་ནེམ་ཅིག་ལྷོད་ཅི་མས་ཟེར། ཨ་ནེམ་ཅིག་འབད་ཡི་མས་ཟེར་འབད་རུང་ད་ཨ་པ་འོང་མས་ལགས། ཁྱིམ་ནང་འགྱོ་ཡི་ཨའི་ལུ་མི་སླབ་པས་ལགས། ཨམ་སྲུ་ལུ། ད་ཨ་ལུ་འདི་ཚུ་མི་སླབ་མི་ཤེས་པས་ལགས། ད་ད་རེས་བཟུམ་སྦེ་ཨ་ནི་དངོས་མཐོང་སྦེ་ད་མི་སེར་ལུ་ད་ཕྱི་རུ་ལཱ་འབད་ས་ལཱ་ས་ལས་འོང་སྦེ་ཕྱི་རུ་ཁྱིམ་ནང་ལྷོདཔ་ད་ཊི་བི་བཏངམ་མས་ལགས། ཨ་ནཱ་ལུ་ཝའི་ད་རེས་ནངས་པ་གནངས་ཚེ་ཀླུ་མང་རྒེད་འོག་གི་ཨ་ནི་ལས་རིམ་ཅིག་འཐོན་ནི་ཟེར་བ་ཅིན་ང་བཅས་ག་ར་བལྟ་འོང་ལགས། དེ་སྒང་ལུ་ང་བཅས་ཀྱིས་ཞུ་ནི་གི་གོ་སྐབས་ཅིག་ཐོབ་ནི་ཨིན་པས་ལགས། ཨ་ནི་བཟུམ་གོ་སྐབས་འདི་ད་ནཱ་བུ་མ་པ་ཨིན་ནི་འདི་ནཱ་བུ་བྱོནམ་ད་ལུ་གཞུང་གི་ཟད་འགྲོ་ཅིག་འགྱོ་ནི་ཨིན་པས། ཟད་འགྲོ་འདི་ལུ་མ་ཕམ་པར་ད་རྒྱལ་ཁབ་དང་མི་སེར་ལུ་ད་ཕན་ནི་ཅིག་ཨིན་པ་གི་འགྱོ་ནི་གི་རེ་བ་དང་སྨོན་ལམ་ང་རང་ཁ་ཐུག་ལུ་ཕུལ་དོ་ཟེར་ཞུ་ནི་ལགས། ད་ནཱ་བུ་ལུ་ག་ར་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ཁྲི་འཛིན་ཁ་ཐུག་ལས་མ་བཏུབ་བཏུབ་སྦེ་ཟེར་ཏོག་ཏོ་སྦེ་ར་ཏེ་ཞུ་གནང་སྟེ་ཏེ་དེ་བཟུམ་སྦེ་ར་ཏེ་ད་རེས་ཏེ་བཀྲ་ཤིས་སྒང་རྫོང་ཁག་ཀླུ་མང་རྒེད་འོག་གི་ཏེ་རྒེད་འོག་གོང་འཕེལ་གྱི་བསྐྱར་ཞིབ་ཀྱི་ལས་རིམ་འདི་ཏེ་དེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རེས་ནཱ་ཁྲི་འཛིན་དང་ཁྲི་བཟུང་བདག་སྐྱོང་སོ་ནམ་དེ་བཟུམ་སྦེ་ར་མར་ལུ་ཏེ་རོགས་གཞན་མི་སྒོ་ནོར་ཏེ་རང་བྱུང་བླ་བྱུང་ཐོན་སྐྱེད་ཚོགས་པ་དེ་ལས་མི་སེར་ལེ་ཤ་ཅིག་བྱོན་གནང་ཡི། ཏེ་ནཱ་ག་ར་ལུ་ཏེ་རྒྱབ་སྐྱོར་གནང་མི་ལུ་བཀའ་དྲིན་ཆེ་ཞུ་ནི་དང་གཅིག་ཁར་ཏེ་ལས་རིམ་གཟིགས་མི་ཡོངས་ལུ་ཏེ་ཡང་བསྐྱར་དུ་བཀའ་དྲིན་ཆེ་ཞུ་ནི་ལགས།